དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྒྱལ། མཐའ་ཡས་འགྲོ་ལ་ཕན་བདེའི་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ། ཟེར་ད་ཀུན་མཁྱེན་རིན་པོ་ཆེ་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་རིམ་པ་བཞིན་དུ་བཤད་པའི་གི་ནང་གསེས་ད་སྐབས་སུ་བབ་པ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་ད་འབྲུག་པ་བཀའ་བརྒྱུད་ཀྱི་སྐོར་ཏེ་དེ་ནང་ལུ་ཡང་སྟོད་འབྲུག་སྨད་འབྲུག་བར་འབྲུག་གདན་ས་བརྒྱུད་པ་ཟེར་ད་གདན་རབས་ནོར་བུའི་གི་ཕྲེང་བ་ད་མཐར་ཆགས་སུ་བཤད་པའི་གི་སྐབས་ལུ་ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད་ནང་ལུ་མེད་མི་ལགས། ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལས་ཕྲང་ཕྲང་དེ་ལས་གོང་མ་ཆོས་ཀྱི་གྲགས་པ་ཏེ་ཨ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ནཱ་དེ་ཚེ་ཞུ་དོ་བཟུམ་སྦེ་ད་གདན་ས་བརྒྱུད་པ་གི་འདི་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལས་མར་འབད་ཞིནམ་ལས་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལུ་སྲས་ཏེ་ལྷན་རྒྱས་གཉིས། ཆེ་བ་གདུང་འཛིན་ངག་དབང་གྲགས་པ་དང་དེ་ལས་ཆུང་བ་གཅུང་རིན་པོ་ཆེ་ཡོངས་འཛིན་ངག་གི་དབང་ཕྱུག་ཟེར་སྨོ་ལགས། ད་དེ་ལས་གདུང་འཛིན་ངག་དབང་གྲགས་པ་འདི་ཏེ་དགུང་ལོ་ཡང་གཞོན་པའི་ར་དགོངས་པ་རྫོགས་སོང་མི་གི་ཁར་ལུ་གསང་ཡུམ་ཡང་མ་བཞེས་པས་ལགས། ད་གཅུང་རིན་པོ་ཆེ་ཡོངས་འཛིན་ངག་གི་དབང་ཕྱུག་གི་ད་གདུང་བརྒྱུད་སྤེལ་མི་འདི་ཁོ་ཨིན་མས། ད་ཨ་ནི་ཁོ་ལུ་དེ་ལས་སྲས་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་ཡང་སྲིད་ཏེ་མི་ཕམ་ཆོས་ཀྱི་རྒྱལ་པོ་འཁྲུངས། ད་མི་ཕམ་ཆོས་ཀྱི་རྒྱལ་པོ་གི་སྲས་མི་ཕམ་བསྟན་པའི་ཉི་མ། ཏེ་མི་ཕམ་བསྟན་པའི་ཉི་མའི་གི་སྲས་དཔལ་འབྲུག་པ་རིན་པོ་ཆེ་ཏེ་སྐྱབས་མགོན་ངག་དབང་རྣམ་རྒྱལ། ཏེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྲས་གདུང་སྲས་འཇམ་དཔལ་རྡོ་རྗེ་འབད་ཞིནམ་ལས་ད་ཨ་ནེམ་ཅིག་སྦེ་ཏེ་ད་ཡར་ར་ལུང་གི་གདན་རབས་བརྒྱུད་པ་འདི་ཚུ་ཨ་ནི་ས་སུ་ཅིག་སྦེ་རྫོགསཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་དེ་ཚེ་ཏེ་ད་གདུང་འཛིན་རིན་པོ་ཆེ་ངག་དབང་གྲགས་པ་གི་འདི་ཏེ་ཞུ་ཚར་སྦེ་སྦེ་ཏེ་ད་རིས་འབད་བ་ཅིན་ཏེ་རྒྱལ་སྲས་གཅུང་རིན་པོ་ཆེ་ཟེར་ཞུཝ་ཨིན་པས། ཏེ་གཅུང་རིན་པོ་ཆེ་ཟེར་མི་འདི་ཁོ་ཏེ་ཁོང་སྐུ་མཆེད་གཉིས་ཡོད་པའི་གི་ནང་ལས་ཏེ་ཆུང་བ་འབད་ནི་འདི་གིས་གཅུང་། ཏེ་རིན་པོ་ཆེ་འདི་མ་པ་ལས་ཐོབ་པ་སྨོ་ཤིག། ཏེ་མཚན་ངོ་མ་འདི་ངག་གི་དབང་ཕྱུག་གྲགས་པ་རྒྱལ་མཚན་ཟེར་ད་ཨ་ནི་སྦེ་མས་ལགས། ད་དེ་མ་པ་ཡབ་དང་ཡུམ་འདི་དེ་ཚེ་གདུང་འཛིན་ངག་དབང་གྲགས་པ་བཟུམ་སྦེ་ར་ཨིན་ལགས། ད་ཨ་ནི་འབདཝ་ད་ལུ་ཡབ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ། དེ་ལས་ཡུམ་འདི་དཔལ་ལྡན་ས་སྐྱ་པའི་གི་ཏེ་རིགས་ལས་སུ་འོང་མི་གི་ཏེ་ད་གཡོག་མོ་སྒྲོལ་མ་ཟེར་མི་འདི་གི་སྲས་ལུ་ཏེ་རབ་བྱུང་འབད་བ་ཅིན་དགུ་པ། གནམ་ལོ་འབད་བ་ཅིན་མེ་གླང་དུས་རབས་འདི་16པ་ཨིན་པས། ད་16པ་འབདཝ་ད་ལུ་ད་དུས་ཚོད་ཏན་ཏན་ཅིག་མིན་ནུག་ལགས། ཨིན་རུང་དུས་རབས་16པའི་ནང་ལུ་ཏེ་མ་པ་ལས་དུས་འགོ་ཕོགཔ་ཨིན་ཟེར་ཞུ་ནི། དུས་རབས་15པའི་ནང་མེན། ད་ཁོ་ཨ་ནི་ད་གནམ་ལོ་མེ་གླང་གི་ལོ་ད་རབ་བྱུང་དགུ་པའི་གི་གནམ་ལོ་མེ་གླང་གི་ལོ་ལུ་དེ་ལས་ང་བཅས་ར་ཟླཝ་འབད་བ་ཅིན་ཟླཝ་བཞི་པའི་གི་ཏེ་ཚེས་ཨ་ནེམ་ཅིག་ག་ཟེར་མིན་ནུག། མ་པ་ཡར་ངོ་ལུ་འཁྲུངས་འཁྲུངསམ་ཨིན་པས་ལགས། ད་འཁྲུངས་མི་གི་སྐབས་ལུ་ཡང་ཏེ་ངོ་མཚར་བའི་ལྟས་འདི་ཚུ་བྱུང་མི་གི་ལོ་རྒྱུས། ཏེ་ཁོ་ར་སྲས་ཏེ་ད་ཁོང་གཉིས་ཡོད་པའི་གི་ནང་ལས་ཏེ་ཆུང་བ་འབད་ནི་འདི་གིས་ཏེ་རྒྱལ་སྲས་གཅུང་རིན་པོ་ཆེ་ཟེར་མ་པ་ཡོངས་གྲགས་ཀྱི་ཨ་ནི་སྦེ་ཞུ་དོ་ཨིན་པས་ཡར་ལུ་ལགས། དེ་ལས་དགུང་ལོ་ལྔ་བཞེས་པའི་གི་སྐབས་ལུ་ཏེ་ཁོ་རའི་གི་ཕོ་རྒནམ་ཏེ་ངག་དབང་གྲགས་པ་དང་གཅིག་ཁར་སྦེ་སྟབས་གཅིག་སྦེ་ཏེ་ཡར་ར་ལུང་གི་གདན་འཛིན་སྦེ་ཏེ་མངའ་གསོལ་འདི་གཅིག་ཁར་ཞུ་ཞུཝ་ཨིན། ཏེ་ཡར་ཡོངས་འཛིན་ངག་དབང་གྲགས་པའི་གི་ཏེ་གདུང་འཛིན་ངག་དབང་གྲགས་པའི་གི་སྐབས་ལུ་རྒྱས་ཤིང་རྒྱས་པ་སྦེ་ཞུ་ཡོདཔ་སྨོ་ལགས། ད་ཨ་ནི་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་ར་ཏེ་ཞལ་བཞུགས་པའི་སྐབས་ལས་ར་གཅེན་པོ་ངག་དབང་གྲགས་པ་དང་ཏེ་ལྷན་སྟབས་གཅིག་ཏུ་དེ་ལས་ཡོངས་འཛིན་ངག་གི་དབང་ཕྱུག་དེ་ཏེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་གདན་ས་གི་ཁྲི་ལུ་ཏེ་མངའ་གསོལ་ཏེ་དེ་སྦེ་ཞུ། ད་ཅི་འདི་ཁོ་ལུ་ཡོངས་འཛིན་ངག་གི་དབང་ཕྱུག་ཟེར་ཞུ་དགོ། ཡོངས་འཛིན་ཟེར་མི་མཚན་ཐོབ་དགོ་མི་འདི་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་ཏེ་ངག་དབང་ཆོས་རྒྱལ་ཏེ་མ་བཞུགས་པའི་གི་ཤུལ་ལུ་ཏེ་ད་དབང་ལུང་ཁྲིད་ཀྱི་རྒྱུན་ཏེ་མང་ཆེ་བ་ཅིག་ཏེ་ད་ངག་གི་དབང་ཕྱུག་ལས་གསན་གསནམ་ཨིན་ཟེར་མས་པ་ལགས། ད་ཨ་ནི་འབད་ནི་འདི་གིས་ཡོངས་འཛིན་ཟེར་མི་གི་མཚན་འདི་ཏེ་ཀུན་མཁྱེན་རིན་པོ་ཆེ་གི་ཡོངས་འཛིན་དུ་གྱུར་པའི་གི་ཏེ་རྒྱུ་མཚན་གྱིས་ད་ཡོངས་འཛིན་གཙོ་བོ་འདི་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་ར་སྨོ། རྩ་བའི་བླ་མ། ད་ཨ་ནི་རྩ་བའི་བླ་མ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དགོངས་པ་རྫོགས་ཞིནམ་ཏེ་ལོག་ཤུལ་ཤུལ་ཏེ་ད་ཡོངས་འཛིན་ངག་གི་དབང་ཕྱུག་གི་ཞབས་ལས་ཏེ་ཀུན་མཁྱེན་རིན་པོ་ཆེ་གིས་ལེ་ཤ་ཅིག་ར་གསན་གསནམ་ཨིན་པས་ལགས། ད་དེ་ལས་དགུང་ལོ་བརྒྱད་བཞི་ལྔ་ལས་ར་ཏེ་ད་ཡར་ར་ལུང་གི་གདན་འཛིན་སྦེ་ཏེ་ཁོང་ར་སྐུ་མཆེད་གཉིས་ཆ་ར་ཁྲི་མངའ་གསོལ་ད་ནུག་ལགས། ཡབ་བཞུགས་པའི་སྐབས་ལས། ཏེ་དགུང་ལོ་བརྒྱད་བཞེས་པའི་གི་སྐབས་ལུ་དེ་ལས་དབུ་སྐྲ་ཏེ་རང་བྱུང་ཁརྶ་པཱ་ཎི་གི་མདུན་ལུ་སྦེ་དབུ་སྐྲ་བཅད་ཞིནམ་ཏེ་དེ་མཚན་ཁོ་རའི་ཡབ་ཀྱིས་ར་གནང་གནངམ་ཨིན་པས། ངག་དབང་ཆོས་ཀྱི་རྒྱལ་པོ་གིས་ངག་གི་དབང་ཕྱུག་གྲགས་པ་རྒྱལ་མཚན་དཔལ་བཟང་པོ་ཟེར་མཚན་དེ་སྦེ་བཏགས་གནང་ཡི་ཟེར། དེ་ལས་ཡོངས་རྫོགས་དགེ་བསྙེན་གྱི་སྡོམ་པ་དབུ་མ་ལུགས་ཀྱི་སེམས་བསྐྱེད་ཟེར་བ་ཅིན་ཏེ་ང་བཅས་ར་འཕགས་མཆོག་ཀླུ་སྒྲུབ་ལས་མར་བརྒྱུད་པའི་གི་ཟབ་མོ་ལྟ་བའི་ལུགས་ཀྱི་ཏེ་བྱང་སྡོམ། དེ་ལས་ནཱ་ལས་མར་ཏེ་ང་བཅས་ར་བདེ་མཆོག་དང་དགྱེས་རྡོར་གྱི་ ཏེ་དཀྱིལ་འཁོར་ལུ་དབང་བསྐུར་འདི་ཚུ་ཡང་ལེགས་ཤོམ་སྦེ་ནུས་མི་སྦེ་ཏེ་ད་དང་མ་ར་ཏེ་ར་ལུང་གི་བརྒྱུད་པའི་གི་ཕྱག་སྲོལ་བཟུམ་ཅིག་སྦེ་ཏེ་རྒྱུད་ཀྱི་རྒྱལ་པོ་དཔལ་བརྟག་པ་གཉིས་པ་ལུ་ཏེ་གསན་སྦྱོང་འདི་ཚུ་མཛད། དེ་ལས་གཞན་དང་གཞན་སློབ་དཔོན་གཞན་ཇོ་བོ་ལོ་ཙཱ་བ་ཟེར་མི་འདི་ལས་ཏེ་སྒྲ་ཀ་ལཱ་པ་སྙན་ངག་མེ་ལོང་སྡེབ་སྦྱོར་རིན་ཆེན་འབྱུང་གནས་མངོན་བརྗོད་འཆི་མེད་མཛོད་འདི་ཚུ་ལུ་ཏེ་ད་སྦྱངས་པ་མཛད། ཏེ་དེ་ཚུ་ཡང་ལེགས་ཤོམ་སྦེ་ར་མཁྱེན། དེ་ལས་རྗེ་རིན་པོ་ཆེ་ངག་དབང་ཆོས་ཀྱི་རྒྱལ་པོ་གི་ཞབས་ས་ལས་ཏེ་ཁོ་ར་བཀའ་འགྱུར་གྱི་ལུང་། དེ་ལས་བཀའ་བརྒྱུད་ཀྱི་ང་བཅས་ར་ཏེ་ཡར་བླ་མ་གི་གསུང་འབུམ་གྱི་རིགས་འདི་ཚུ། དེ་ལས་ཕྱག་ན་རྡོ་རྗེ་ཏེ་སྒྲུབ་ཐབས་རྒྱ་མཚོ་ལ་སོགས་པའི་གི་དབང་རྗེས་གནང་ད་དེ་ཚུ་ཡང་གདུང་འཛིན་ངག་དབང་གྲགས་པ་དང་ཧ་ལམ་ག་ཡང་ཅོག་ར་འཐད་ལགས། ཏེ་ཡང་ངག་དབང་གྲགས་པ་དང་གཅིག་ཁར་སྦེ་ཞུ་ཞུཝ་ཨིན། ཏེ་ཕྱག་རྒྱ་ཆེན་པོ་གི་སྐོར་གསུམ། ལམ་ཟབ་བླ་མ་སྒྲུབ་པ། ནཱ་རོ་ཆོས་དྲུག། གསུང་ངག་རོ་སྙོམས། ད་ཨ་ནཱ་མར་ཏེ་རྡོ་རྗེ་གསུམ་གྱི་བསྙེན་སྒྲུབ། ད་ལེ་ཤ་ཅིག་ར་ཞུ་ནུག་ལགས། རྡོ་རྗེ་གདན་བཞི་ལ་སོགས་པ་གཙོ་བོ་ང་བཅས་ར་ཏེ་དཔལ་འབྲུག་པ་བཀའ་བརྒྱུད་ཀྱི་ལུགས་དང་དེ་ལས་རྔོག་པའི་གི་ཟབ་ཆོས་འདི་ཚུ་ཆ་མཉམ་ཡོངས་སུ་རྫོགས་པ་གསན། དེ་ལས་བླ་མ་ཨ་ཝ་དྷཱུ་ཏི་པ་ཤེས་རབ་རྒྱ་མཚོ་ཟེར་མི་འདི་གི་ཞབས་ལས་ཏེ་མཻ་ཏྲིའི་ལུགས་ལས་བརྒྱུད་པའི་གི་ཏེ་མཻ་ཏྲི་གི་སྙན་བརྒྱུད། ད་ཨ་ནི་འདི་ཚུ་ཡང་ཏེ་ད་བསྐྱེད་རྫོགས་ཀྱི་གདམས་པ་ལེ་ཤ་ཅིག་གསན། དེ་ལས་གཞན་ཡང་ཏེ་ཁོ་རའི་གི་ཕོ་རྒནམ་ད་གཅེན་རིན་པོ་ཆེ་ཏེ་གདུང་འཛིན་ངག་དབང་གྲགས་པ་དང་གཅིག་ཁར་སྦེ་ཏེ་བླ་མ་གཞན་དང་གཞན་ལས་ཏེ་ད་དབང་ལུང་མན་ངག་གི་རིམ་པ་ལེ་ཤ་ཅིག་ར་ཏེ་གསན་ཡི་ཟེར་མས་པ་ལགས། ད་དེ་ལས་ཁོ་ད་དགུང་ལོ་24བཞེས་པའི་གི་གནམ་ལོ་འབད་བ་ཅིན་ལྕགས་ཕོ་བྱི་བ་ཨིན་མས། ད་ཨ་ནི་གི་ལོ་ལུ་ཡོངས་འཛིན་ངག་གི་དབང་ཕྱུག་དགུང་ལོ་24ཏེ་བཞེས་པའི་སྐབས་ལུ་དེ་ལས་ཡབ་རིན་པོ་ཆེ་མི་ཕམ་ཆོས་ཀྱི་རྒྱལ་པོ་འདི་དགོངས་པ་རྫོགས་ཅི་ལགས། ད་ཕོ་རྒནམ་གདུང་འཛིན་ངག་དབང་གྲགས་པ་འདི་ཧེ་མ་ལས་ར་དགོངས་པ་རྫོགས་ཅི་པ་ཏེ་ཨིན་མས། ཏེ་ཡབ་ངག་དབང་ཆོས་ཀྱི་རྒྱལ་པོ་འདི་ཏེ་ཡོངས་འཛིན་ངག་གི་དབང་ཕྱུག་ཁོ་ར་གཅུང་རིན་པོ་ཆེ་ཁོ་ར་ཏེ་དགུང་ལོ་24ཏེ་བཞེས་པའི་གི་སྐབས་ལུ་ཏེ་ངག་དབང་ཆོས་ཀྱི་རྒྱལ་པོ་དགོངས་པ་རྫོགས། ད་དེ་ལས་ངག་དབང་ཆོས་ཀྱི་རྒྱལ་པོ་དགོངས་པ་རྫོགས་ཚརཝ་ད་ལུ་ད་ཨ་ནཱ་གི་དགོངས་རྫོགས་ཀྱི་རིམ་པ་འདི་ཚུ་གཙོ་བོ་ཏེ་འགན་ཁུར་འབག་སྟེ་གི་སྦེ་ད་དགོངས་རྫོགས་ག་ཅི་དང་ག་ཅི་སྒྲུབ་ཅི་ག་འདི་ཏེ་ཡར་མགུ་ལས་ངག་དབང་ཆོས་ཀྱི་ཁོ་ར་དགོངས་པ་རྫོགས་པའི་སྐབས་ཀྱི་ལོ་རྒྱུས་ནང་ལུ་ཐོན་ཚར་ཡི་ལགས། ད་ཨ་ནི་ཚུ་ད་ཨ་ནཱ་ལུ་ཏེ་ད་ང་བཅས་ར་འགན་ཁུར་གཙོ་བོ་འབག་སྟེ་གི་སྦེ་ཏེ་ཕྱག་ལཱ་གནང་མི་འདི་ཏེ་ད་ཁོ་རའི་གི་ཡབ་མས་སྨོ་ལགས། ཏེ་ད་ཨ་ནི་ཡབ་ཀྱི་དགོངས་རྫོགས་འདི་ཏེ་ཆ་མཉམ་ར་ཏེ་དེ་འབདཝ་ལས་གཅེན་ངག་དབང་གྲགས་པ་འདི་དགོངས་པ་རྫོགས་ཅི། ཏེ་ཡོངས་འཛིན་ངག་གི་དབང་ཕྱུག་ཁོ་ར་གིས་འགན་ཁུར་འབག་སྟེ་གི་སྦེ་ད་ཨ་ནི་སྦེ་མཛད་མཛདཔ་ཨིན་ཟེར་མས་པ་ལགས། ད་དེ་ལས་ད་ཏེ་དེ་ལས་སྦེ་ད་དཔལ་ལྡན་འབྲུག་པའི་གི་གདུང་བརྒྱུད་འཛིན་པའི་གི་ཏེ་ནཱ་ལས་ཕར་གདུང་ཏེ་ད་འགོ་དཔོན་པ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དགུང་ལོ་26དེ་ཅིག་ཁར་སླབ་འོང་ནི་མས། ད་ཡབ་སྦེ་དགོངས་པ་རྫོགས་ག་ཡང་འབད་ཞིནམ་ལས་ཏེ་དགུང་ལོ་ཨ་ནེམ་ཅིག་ཁར་ཟེར་ཏེ་མ་གསུངས་མས་ལགས། ཏེ་དགུང་ལོ་ཉི་ཤུ་རྩ་གྲངས་ཅིག་བཞེས་པའི་གི་སྐབས་ལུ་དེ་ལས་ང་བཅས་ར་སྤྱིར་བཏང་གི་ཏེ་ཡར་མངའ་བདག་རྒྱལ་པོ་གི་རིགས་ཏེ་ཡར་ལས་མར་ཆོས་རྒྱལ་སྲོང་བཙན་སྒམ་པོ་དང་དེ་ཚུ་ལས་མར་གྱི་རིགས་རྒྱུད་དྲི་མ་མེད་པ་ལས་ཏེ་མཆེད་པའི་གི་བསམ་ཡས་བུ་ཚ་གི་སྲས་མོ་ལྷ་གཅིག་འཁྲུངས་སྐར་ཟེར་མི་འདི་ཏེ་གསང་ཡུམ་སྦེ་ཁབ་ཏུ་བཞེས་ཏེ་གི་སྦེ་ཏེ་སྲས་ཏེ་གདུང་འཛིན་མི་ཕམ་ཆོས་ཀྱི་རྒྱལ་པོ་ཏེ་འཁྲུངས་འཁྲུངསམ་ཨིན་ཟེར། ད་ཨ་ནི་འདི་ཁོ་རའི་གི་ཡབ་ཏེ་ངག་དབང་ཆོས་རྒྱལ་གྱི་ཡང་སྲིད་སྦེ་བརྩིཝ་ཨིན་པས་ལགས། ཏེ་ཡང་སྲིད་ཨིན་པའི་གི་ཏེ་ད་དཔང་རྟགས་འདི་ཚུ་ཡང་ལེ་ཤ་ར་འདུག། ད་དེ་ལས་འབད་ཞིནམ་ལས་ཏེ་ཡར་ང་བཅས་ར་ཨ་ནི་སྤོས་སྐྱ་གི་གཙུག་ལག་ཁང་ད་ཨ་ནི་གདུང་འཛིན་ག་ཅི་ཡོངས་འཛིན་ངག་གི་དབང་ཕྱུག་གི་སྐབས་ལུ་ཏེ་ཧེ་མ་སྤོས་སྐྱ་གི་གཙུག་ལག་ཁང་འདི་ཏེ་ད་དུས་རབས་ག་ཅི་ལོ་ལེ་ཤ་འགྱོ་སྟེ་གི་སྦེ་ཏེ་ཧེ་མ་གི་རྙིངམ་འདི་ཚུ་ཨ་ཙི་ཙི་ཏེ་ཉམས་བཅོས་ཞུ་དགོཔ་ཐོན་ཏེ་གི་སྦེ་ཏེ་དེ་ཚུ་ཆ་མཉམ་ར་མར་བཤིག་སྟེ་གསརཔ་ཏེ་ཡོངས་འཛིན་ངག་གི་དབང་ཕྱུག་གི་སྐབས་ལུ་བཞེངས་བཞེངསམ་ཨིན་ཟེར། ད་ཨ་ནི་བཞེངས་ཚརཝ་ད་ལུ་ཨ་ནཱ་ལུ་ཏེ་དང་པ་ར་འབྲུག་ཏེ་ངག་དབང་ཆོས་ཀྱི་རྒྱལ་པོ་གི་སྐུ་རྟེན་ཏེ་ད་བྲིས་སྐུ་ཐང་ཁ་མེད་ཐོག་ཚད་མ། དེ་ལས་རྗེ་ངག་དབང་ཆོས་ཀྱི་རྒྱལ་པོ་གི་སྐུ་འདྲ་ཏེ་རིན་པོ་ཆེ། ད་དེ་ཚུ་ཡང་ཧེ་མ་དགོངས་རྫོགས་ཀྱི་སྐབས་ཐོན་ཡོདཔ་སྨོ། ཨ་ནི་བཟུམ་སྦེ་ར་ཨིན་ལགས། སྐུ་འདྲ་རིན་པོ་ཆེ་གསེར་ཞོ་80ལས་གྲུབ་པ། དེ་ལས་གསུང་རྟེན་ལུ་འབད་བ་ཅིན་ཏེ་བཀའ་འགྱུར་ཆ་ཚང་། ཐུགས་རྟེན་ཏེ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་བཞེངས་ཏེ་གི་སྦེ་ཏེ་ད་གནམ་ལོ་ཆུ་ཕོ་སྟག་ལོ་གི་ཏེ་ཟླཝ་བརྒྱད་པའི་གི་ཚེས་10ཐམ་ལས་འགོ་བཙུགས་ཏེ་གི་སྦེ་ཏེ་ད་ལས་མར་བལ་པོ་ལས་ཡང་ཏེ་བལ་པོ་གི་ད་ང་བཅས་ར་བལ་བཟོཔ་ད་རེས་ནངས་པ་འབད་བ་ཅིན་སྤྲུལ་སྐུ་འདི་ཚུ་ཨིན་མས། ད་ཨ་ནི་འདི་ཚུ་ཡང་ག་ར་ཡར་འབོ། ད་ཨ་ནི་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་ཏེ་གདུང་རྟེན་ཏེ་དངུལ་འབུམ་ཏེ་ད་ང་བཅས་ར་རིན་པོ་ཆེ་སྣ་ཚོགས་ལས་གྲུབ་པ་ད་ཡར་མགུ་ལས་ཐོན་མི་འདི་ཨིན། ད་ཨ་ནི་འདི་ཚུ་ཆ་མཉམ་ར་ཏེ་འགན་ཁུར་ཏེ་ད་གདུང་འཛིན་ག་ཅི་ལོ་ངག་གི་དབང་ཕྱུག་ཁོ་ར་གིས་ཏེ་ད་འགན་ཁུར་བཞེས་ཏེ་གི་སྦེ་ཏེ་མ་བཏུབ་བཏུབ་སྦེ་བཞེངས་མི་གི་ལོ་རྒྱུས། ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་འདི་དམར་གདུང་སྦེ་ར་བཞེངས་ནུག་པ། ཁོ་ང་བཅས་དཔེར་ན་ཕར་སྤུ་ན་ཁ་གི་དཔལ་འབྲུག་པ་རིན་པོ་ཆེ་གི་མ་ཆེན་བཟུམ་སྦེ་བཞེངས། ཡར་ཏེ་ར་ལུང་ལུ་དམར་གདུང་བཞེངས་མིན་ནུག། ཡར་ལས་མར་ང་བཅས་ར་ག་ཡ་ར་རོགས་ཏེ་སྤུར་མཆོད་ ཏེ་སྤུ་རུ་བཞུགས་ཏེ་གི་ར་འོང་ཡོདཔ་སྨོ། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་འགོ་བཙུགས་ཏེ་གི་སྦེ་སྤུ་རུ་བཞུགས། ད་ཨ་ནི་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་རྐྱངམ་ཅིག་ཏེ་དམར་གདུང་སྦེ་ཡོད་པའི་ལོ་རྒྱུས་མས་ལགས། ད་ཨ་ནི་སྦེ་སྦེ་ཏེ་དེ་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་བཞེངས། ད་དེ་ལས་ཨ་ནི་ཅིག་གི་བར་ན་ཀོ་ལུ་དེ་ལས་ཏེ་ཁོ་རའི་གི་ཡུམ་ཏེ་དགོངས་པ་རྫོགས་སོ་ནུག། ས་སྐྱ་གི་དབོན་མོ་སྒྲོལ་མ་འདི། ད་ཨ་ནི་ཡུམ་འདི་ཏེ་དགོངས་པ་རྫོགས་པའི་གི་དེ་ལས་ཏེ་དགོངས་རྫོགས་འདི་ཚུ་ཡང་ཏེ་རྣམ་རྒྱལ་མཆོད་རྟེན་འདི་ཚུ་རྒྱུ་དངུལ་དེ་གུ་ལུ་གསེར་གཡུ་ལ་སོགས་པའི་གི་ད་ཕྲ་ཚོམ་རྐྱབ་སྟེ་གི་སྦེ་ལེགས་ཤོམ་སྦེ་བཞེངས་སྦེ་སྦེ། དེ་ལས་ཨ་ནི་ད་ཁོ་ར་ཡབ་ཡུམ་གཉིས་ཆ་ར་ད་དགོངས་པ་རྫོགས། ཁོ་རའི་ཕོ་རྒནམ་ཡང་དགོངས་པ་རྫོགས། ད་ཨ་ནེམ་ཅིག་གིས་ཏེ་ཆ་མཉམ་ར་ཚར་སོངམ་ད་ལུ་དེ་ལས་ཏེ་གནམ་ལོ་འབད་བ་ཅིན་གླང་ལོ་ནང་ལུ་ཏེ་རོང་རི་བྲག་དམར་སྨུག་པོ་ཟེར་མི་ནང་ལུ་ཏེ་ཟླཝ་བརྒྱད་དེ་ཅིག་ཏེ་སྐུ་མཚམས་སྦེ་ཏེ་ཤིན་ཏུ་དམ་པ་སྦེ་མཛད་དེ་བཞུགས་ཅི་ཟེར་མས་པ་ལགས། ད་ཨ་ནཱ་ལས་སྦེ་ཏེ་འབད་ཞིནམ་ལས་ཏེ་ནེ་ཅིག་བར་ན་ཀོ་ལུ་ཏེ་བོད་ཀྱི་སྡེ་སྲིད་ཕག་མོ་གྲུ་པ་ཟེར་ཧེ་མ་སྡེ་སྲིད་ཕག་མོ་གྲུ་པ་གི་སྐབས་ཀྱི་མས། ཏེ་སྡེ་སྲིད་ཕག་མོ་གྲུ་པ་ཟེར་མི་འདི་བོད་ཀྱི་རྒྱལཔོ་ལགས། ཏེ་དེ་ལས་ཏེ་དགོངས་པ་རྫོགས་ཏེ་གི་སྦེ་ཏེ་ཁོང་གི་དགོངས་རྫོགས་ཀྱི་ཏེ་ད་ང་བཅས་འབད་བ་ཅིན་དབང་བསྐུར་མཛད་མི་སྦེ་ཏེ་ཞུ་སྟེ་གི་སྦེ་ཏེ་ཕར་བྱོན། ད་དེ་ལས་ཕར་ལས་ཚུར་ལོག་བྱོན་ཞིནམ་དེ་ལས་ར་ལུང་གི་གདན་ས་ཁོ་ར་ལུ་ར་ད་མ་པ་ཡར་སྤོས་སྐྱ་ལུ་ཨིན་མས། དེ་ལས་ལོ་གསུམ་མ་ལངམ་ཅིག་ད་རུང་ཏེ་སྐུ་མཚམས་བཅད་དེ་གི་སྦེ་བཞུགས་ཅི་ཟེར་མས་པ། ད་ཨ་ནི་འབདཝ་ད་ལུ་ད་ཡོངས་འཛིན་ངག་གི་དབང་ཕྱུག་འདི་ཏེ་ལྟ་བུ་ན་བུ་ཏེ་བསྐྱེད་རིམ་དང་རྫོགས་རིམ་གྱི་ཏེ་ད་ཏིང་ངེ་འཛིན་ལས་གཡོ་བ་མེད་པ་ཆུ་བོ་རྒྱུན་གྱི་རྣལ་འབྱོར་པ་ཨིན་ཟེར་ཨིན་མས། ཏེ་ད་ཁོ་ལྟ་བུ་ན་བུ་ཐུགས་དམ་དེ་ལས་གཡོ་བ་མེད་པར་བཞུགས་ཏེ་སྔོན་གྱི་བཀའ་བརྒྱུད་གོང་མ་འདི་ཚུ་དང་ཏེ་དབྱེ་བ་ག་ནི་མེད་པར་ཨ་ནི་སྦེ་ཡོད་ཟེར་མས་པ་ལགས། ད་ཨ་ནི་ལས་སྦེ་འབད་ཞིནམ་ལས་རིམ་པ་བཞིན་དུ་ཏེ་ང་བཅས་ར་དབུས་གཙང་འཕན་ཡུལ་ལྷོ་བྲག་ཏེ་ནཱ་ང་བཅས་ཀྱི་ལྷོ་མོན་གྱི་ཁ་ཐུག་ལུ་བྱོན་མི་སྐབས་ལུ་ཏེ་ད་ཕར་ཀྲོང་གསར་ད་རེས་ཀྲོང་གསར་རྫོང་ཟེར་སླབ་མས་སྨོ། ཆོས་རྩེ་ད་ཨ་ནི་ཆོས་འཁོར་རབ་བརྟན་རྩེ་ཟེར། ད་ཨ་ནི་འདི་ཚུ་ཡང་ཡོངས་འཛིན་ངག་གི་དབང་ཕྱུག་གི་གདན་ས་ཨིན་མས་པ་ལགས། ད་ཨ་ནི་ནཱ་ལུ་བྱོན་ཏེ་གི་སྦེ་ཏེ་གདུལ་བྱ་དཔག་ཏུ་མེད་པའི་གི་དོན་མཛད། དེ་བཟུམ་སྦེ་ཡང་ཏེ་སྤང་རི་ཟམ་པ་གི་ཏེ་ཧེ་མ་ཡབ་དང་གཅེན་ངག་དབང་གྲགས་པའི་གི་སྐབས་ལུ་ཏེ་བྱོན། གདན་ས་གི་ཏེ་བཏབ་ནི་གི་འགོ་འདི་ཚུ་བཙུགས། ཏེ་ལོག་དེ་ཚུ་ཏེ་ཡབ་དང་ཏེ་གཅེན་ངག་དབང་གྲགས་པ་ལ་སོགས་པ་ཆ་མཉམ་ར་ཏེ་དགོངས་པ་རྫོགས་ཞིནམ་ལས་ཡོངས་འཛིན་ངག་གི་དབང་ཕྱུག་ཁོ་ར་བྱོན་ཏེ་གི་སྦེ་ལོག་ཤུལ་ཤུལ་ལས་ཏེ་རབ་གནས་འདི་ཚུ་ཏེ་ད་ངག་གི་དབང་ཕྱུག་གིས་མཛད་པའི་གི་ལོ་རྒྱུས་ཨ་ནི་སྦེ་ཨིན་པས་ལགས། ད་ཨ་ནི་འདི་ཚུ་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ལོ་རྒྱུས་ཨིན། དེ་ལས་ཨ་ནི་ང་བཅས་ཀྱིས་ཤེས་དགོ་ཟེར་ཞུ་ནི། ད་ཨ་ནེམ་ཅིག་གི་བར་ན་ཀོ་ལུ་དེ་ལས་ཏེ་ནཱ་ཁོ་རའི་གི་ད་སྤྱིར་བཏང་གི་ང་བཅས་ར་ཡར་དཔལ་ལྡན་འབྲུག་པའི་གི་ཆོས་བརྒྱུད་ཀྱི་ཁྱབ་པའི་གི་ད་ས་ཆ་བོད་ལུ་འབད་བ་ཅིན་དབུས་གཙང་འཕན་ཡུལ། དེ་ལས་ཕར་ལྷོ་བྲག་གི་ཁ་ཐུག་ལས་མར་ནཱ་ང་བཅས་ཀྱི་ལྷོ་མོན་གྱི་ཁ་ཐུག་ལུ་ཏེ་ཚར་ལེ་ཤ་ཅིག་བྱོན་ཡི་ཟེར། ད་ཞིབ་ཆ་འདི་མ་བཀོད་པས་ལགས། ཏེ་ཐེངས་ག་དེམ་ཅིག་བྱོན་ཡི་ག་འདི་ཏེ་རྣམ་ཐར་ནང་དེ་གི་ད་ལྟོ་ང་གིས་མཇལ་མི་ནང་ལུ་ད་བར་རྣམ་ཐར་རྒྱས་པའི་ནང་འབད་བ་ཅིན་ཡོདཔ་འོང་། ཏེ་ཐེངས་ལེ་ཤ་ཅིག་བྱོན་ཡི་ཟེར་མ་གཏོགས་ཅིག་པོ་ཏེ་གྱངས་ཁ་ཨ་ནེམ་ཅིག་བྱོན་ཡི་ཟེར་མིན་ནུག། ཏེ་ཧེ་མ་གདུང་འཛིན་ངག་དབང་གྲགས་པ་ཁོ་རའི་ཕོ་རྒནམ་འབད་བ་ཅིན་ཚར་གསུམ་དེ་ཅིག་བྱོན་ནུག་པ་སྨོ་ཤིག། ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་བཟུམ་འབད་བ་ཅིན་ཚར་བཞི་དེ་ཅིག་བྱོན་བྱོན་མི་ལོ་རྒྱུས་ཨ་ནི་སྦེ་འདུག། ད་ཨ་ནེམ་ཅིག་གི་བར་ན་ཀོ་ལུ་དེ་ལས་ཏེ་ད་སྲས་མི་ཕམ་ཆོས་ཀྱི་རྒྱལ་པོ་ཏེ་ད་འདི་ཚུ་ཡང་འཁྲུངས་སྦེ་ད་ཨ་ནི་གུ་ལས་ཡོདཔ་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ཁོ་རའི་གི་སྲས་ཏེ་མི་ཕམ་ཆོས་ཀྱི་རྒྱལ་པོ་གིས་དབུ་གཙོས་པའི་གི་དེ་ལས་ཏེ་ཁོ་རའི་གི་ད་སྐུ་རུས་ལས་མཆེད་པའི་གི་ད་ཨ་ཞང་ཨ་ཁུ་ཨིན་མས། དེ་བཟུམ་སྦེ་ད་ཆོས་ཀྱི་རྗེ་མཁྱེན་བརྩེ་ཟེར་ད་མཉམ་མེད་མཁྱེན་བརྩེ་རྟོགས་ལྡན་ཟེར་མི་འདི་འོང་ནི་མས། ད་ཨ་ནི་མཁས་གྲུབ་ཀྱི་གདུལ་བྱ་འདི་ཚུ་ལས་ཏེ་ད་ལུང་དང་མན་ངག་འདི་ཚུ་ད་ཨ་ནི་གི་སྐབས་ལུ་ཏེ་ད་ཧེ་མ་མ་གསན་མི་འདི་ཚུ་ཏེ་མཉམ་མེད་མཁྱེན་བརྩེ་རྟོགས་ལྡན་ལས་གསན་གསནམ་ཨིན་པས། ད་ཨ་ནི་གསན་མི་གི་སྐབས་ལུ་ཨ་ནི་གུ་ལས་ཏེ་སྲས་མི་ཕམ་ཆོས་ཀྱི་རྒྱལ་པོ་ཡང་འཁྲུངས་སྦེ་སྦེ་ཏེ་མི་ཕམ་ཆོས་ཀྱི་རྒྱལ་པོ་ཁོ་ར་ཁོ་ར་དང་གཅིག་ཁར་ལྷན་ཅིག་སྦེ་ད་ཨ་ནི་སྦེ་ཏེ་མཛད་ཅི་ཟེར། ཏེ་དབང་ལུང་མན་ངག་འདི་ཚུ། ད་དེ་ལས་ནཱ་ཡོངས་འཛིན་ངག་གི་དབང་ཕྱུག་གི་སྐབས་ལུ་ང་བཅས་ནཱ་མོན་གྱི་ཁ་ཐུག་ལྷོ་མོན་གྱི་ཁ་ཐུག་འབད་བ་ཅིན་སྒྲུབ་སྡེ་གཉིས་བཙུགས་ཅི་ཟེར་མས། ད་སྒྲུབ་སྡེ་གཉིས་ཟེརཝ་ད་ལུ་ང་འབད་བ་ཅིན་གཅིག་འདི་ཕར་ཀྲོང་གསར་ཆོས་འཁོར་རབ་བརྟན་རྩེ་འདི་མེན་ན་མནོ་ཅི་འདུག་ལགས། དེ་ནང་ལུ་མིང་འདི་ཁ་གསལ་མ་བཙུགས་པས། དེ་ལས་ཙ་རི་ལུ་ཏེ་ད་རི་ཁྲོད་པ་ཏེ་ཚར་གཅིག་བཏང་ཡི་ཟེར། ཏེ་ཡར་གངས་ཏི་སེ་གི་ཁ་ཐུག་ལུ་ཧེ་མ་ལོག་ཤུལ་ཤུལ་ལས་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ང་བཅས་ཀྱི་ལྷོ་ལུ་བྱོན་ཞིནམ་ལས་བོད་གངས་རི་ལམ་ཟེར་བཏང་དགོ་མི་འདི་ཨ་ནི་མས་པ། ཧེ་མ་ཡར་ར་ལུང་ལས་བཏང་དོ་མས་པ། ད་ཨ་ནི་འབདཝ་ད་ལུ་ཕར་ཏི་སེ་གི་ཁ་ཐུག་ལུ་ཡང་དེ་ལས་ཏེ་རི་ཁྲོད་ཚར་གཉིས་དེ་ཅིག་ཏེ་བཏང་ཡི་ཟེར། ཏེ་སྒྲུབ་བརྒྱུད་ང་བཅས་ར་ཏེ་ད་སྒྲུབ་བརྒྱུད་ཀྱི་བསྟན་པ་རིན་པོ་ཆེ་འདི་ལུ་ཏེ་གནམ་མེད་ས་མེད་ཀྱི་མཛད་པ་འཕྲིན་ལས་ཏེ་རྒྱ་ཆེན་པོ་སྦེ་བསྐྱངས་གནང་མི་ཅིག་ཨིན་ཟེར་མས་པ་ལགས། ཏེ་མ་པ་ཏེ་གནམ་མེད་ས་མེད་དགུང་ལོ་བཞུགས་མ་ཚུགས་པས། ཁོ་ཡང་དགུང་ལོ་38། ཏེ་གནམ་ལོ་འབད་བ་ཅིན་ཤིང་ཕོ་སྟག་གི་ལོ་ལུ་ཏེ་ད་གཙོ་བོ་འདི་གཤགས་དགོ་མི་འདི་ཏེ་གཞན་གྱི་ཕྲག་དོག་གིས་ཏེ་ད་ང་བཅས་ར་གསོལ་དུག་དྲངས་ཏེ་གི་སྦེ་ ད་ཨ་ནི་གིས་སྦེ་ཏེ་སྙུང་གཞི་གིས་ཨ་ནི་གིས་བཏང་མ་བཏུབ་པར་དེ་ལས་དགོངས་པ་རྫོགས་རྫོགསཔ་ཨིན་ཟེར། ཏེ་ཟླཝ་བཞི་པའི་གི་ཚེས་4འི་ཚེ་ཕྱི་རུ་དེ་ལས་ཏེ་ཁོ་རའི་གི་བཙུན་མོ་དེ་ལས་སྲས་འདི་ཚུ་ཆ་མཉམ་ཏེ་ནང་འཁོད་ནང་ཡོད་མི་གི་ད་ཁོང་རའི་གི་སྐུ་འཁོར་འདི་ཚུ་ལུ་ཞལ་ཆེམས་གནང་དགོ་མི་འདི་ཚུ་ཡང་མ་བཏུབ་བཏུབ་སྦེ་གནང་སྦེ་སྦེ་ཏེ་ཟླཝ་བཞི་པའི་གི་ཚེས་5འི་གི་དྲོ་པ་ཏེ་ལྕགས་རི་ཤརཝ་དང་བསྟུན་ཏེ་གི་སྦེ་ཏེ་དགོངས་པ་ཆོས་ཀྱི་དབྱིངས་སུ་ཏེ་དེ་སྦེ་གཤེགས་ད་ཡི་ཟེར་མས་ལགས། ད་དགོངས་པ་ཆོས་ཀྱི་དབྱིངས་སུ་ལུ་ཏེ་གཤེགས་པའི་གི་སྐབས་ལུ་ཏེ་ད་ནམ་མཁའ་ལུ་འཇའ་ཁ་དོག་ལྔ་བརྩེགས། ཏེ་ད་ཨ་ནི་སྦེ་འཇའ་ཁ་དོག་ལྔ་ཡོད་མི་ད་ཡར་ལས་མར་རྩེ་མོ་གཉིས་འབད་ཞིནམ་ལས་ཏེ་ཤར་ཕྱོགས་ཀྱི་ཁ་ཐུག་ལུ་ཚུར་འབད་ཚུར་སྐུ་གདུང་གི་སྟེང་དུ་ལུ་ཏེ་འཇའ་ཨ་ནི་སྦེ་ཟུག་སྟེ་གི་སྦེ་བྱུང་ཡི་ཟེར། ད་དེ་ལས་ཁོ་རའི་གི་སྐུ་ཚེ་ཏེ་ད་49མ་ཡུལ་གྱི་བར་དུ་ལུ་དུས་དང་རྣམ་པ་ཐམས་ཅད་དུ་ཏེ་ད་ལྟ་བུ་ན་བུ་ཏེ་ད་ནམ་མཁའ་ལས་མར་མེ་ཏོག་གི་ཆར་འདི་ཚུ་ཁཝ་བཟུམ་སྦེ་རྐྱབ་སྟེ་གི་སྦེ་ཏེ་རྟགས་མཚན་ཨ་ནི་སྦེ་བསྟན་ཡི་ཟེར། ཏེ་ལྷག་པར་དུ་ཏེ་ཁོ་རའི་གི་སྐུ་གདུང་འདི་ཚུ་ཏེ་ཞུགས་ལུ་ཕུལ་བའི་སྐབས་ལུ་དེ་ལས་ཏེ་ག་ཅི་ལོ་ཕྱི་རུ་ནུབ་གཅིག་ནུབ་གང་མོ་ཏེ་ཆརཔ་རྐྱབ་འབདཝ་ད་ལུ་ཨ་ནི་ཆརཔ་གི་བར་ན་ཀོ་ལས་མར་དེ་ལས་ང་བཅས་ར་ལྷ་ཡི་མེ་ཏོག་གི་ཆར་བབས་ཏེ་གི་སྦེ་ཏེ་ཨ་ནི་མེ་ཏོག་འདི་ཚུ་ཡང་ཏེ་ཡལ་འདབ་ལྔ་འབད་མི་ཡལ་འདབ་མ་འདྲཝ་མ་འདྲཝ་ད་ཨ་ནི་སྦེ་བབས་ཏེ་གི་སྦེ་ཁ་དོག་སྣ་ཚོགས་སྦེ་མེ་ཏོག་ཁ་དོག་མ་འདྲཝ་སྣ་ཚོགས་སྦེ་མ་འདྲཝ་བབས་ཏེ་གི་སྦེ་ཏེ་ཆ་མཉམ་གྱིས་ཀུན་གྱིས་མཐོང་སྟེ་གི་སྦེ་ད་ཨ་ནི་སྦེ་བྱུང་ཡི་ཟེར་མས་པ། ད་ཨ་ནི་ཁོ་རའི་གི་དགོངས་རྫོགས་ཏེ་གདུང་མཆོད་ཀྱི་རིམ་པ་འདི་ཚུ་ཡང་ཏེ་ཧེ་མ་ཡར་ར་ལུང་ལུ་རོགས་ཡར་ལས་མར་ཏེ་ཁོང་རའི་གི་གདན་ས་བརྒྱུད་པའི་གི་རིམ་པ་གི་འགྲོ་སྟངས་ཅིག་འདུག་པ། ཨ་ནི་དང་འཁྲིལ་ཏེ་གི་སྦེ་དེ་བ་མ་ཞན་པས་ད་ཨ་ནི་སྦེ་མཛད། དེ་ལས་ཏེ་ཡར་སྤོས་སྐྱ་གི་ཏེ་ད་གཟིམ་ཅུང་གུ་ལུ་ཏེ་གསེར་ཏོག། དེ་ལས་གཙུག་ལག་ཁང་ཆེན་མོ་གི་ནང་ལུ་ཏེ་བཅོམ་ལྡན་འདས་ཐུབ་པའི་དབང་པོ་གི་སྐུ་མར་ར་ལུང་གི་གཙུག་ལག་ཁང་ཆེན་མོ་གི་ནང་ལུ་ཏེ་བཅོམ་ལྡན་འདས་ཐུབ་པའི་དབང་པོ་གི་སྐུ་ད་ཁོ་རའི་དགོངས་རྫོགས་ཀྱི་ཆེད་དུ་ལུ་ཏེ་རྒྱབ་ཐོག་13འབད་མི་ད་སྦོམ་ཆུང་ད་ཨ་ནེམ་ཅིག་ཏེ་ལེགས་པར་གྲུབ་སྟེ་གི་སྦེ་ཏེ་རབ་གནས་འདི་ཚུ་ཡང་མ་ཐུབ་ཐུབ་སྦེ་རྒྱས་པ་སྦེ་གནང་ཡི་ཟེར་མས་པ་སྨོ་ལགས། ད་ཨ་ནཱ་ལས་ད་ཁོ་གི་སྲས་འདི་ཏེ་ད་མི་ཕམ་ཆོས་ཀྱི་རྒྱལ་པོ་ཟེར། ཏེ་ད་མཚན་ཆོས་ཀྱི་རྒྱལ་པོ་ཟེར་བཞག་དགོ་མི་འདི་ཏེ་ངོ་མ་འདི་ཏེ་ང་བཅས་ར་ག་ཅི་ལོ་ཁོ་རའི་གི་ཡོངས་འཛིན་ངག་གི་དབང་ཕྱུག་ཁོ་རའི་གི་ཡབ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་ཡང་སྲིད་དེ་མ་ཐག་པ་ཨིན་ཟེར་མས་པ་ལགས། དེ་ལུ་འཁྲུལ་བ་ག་ནི་ཡང་མེད་ཟེར། ད་ཨ་ནི་འབད་བ་ཅིན་ཏེ་སངས་རྒྱས་དབོན་རས་དེ་ལས་རྗེ་མར་པ་ལོ་ཙཱ་གི་སྤྲུལ་པ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་མི་ཕམ་ཆོས་ཀྱི་རྒྱལ་པོ་འདི་ཏེ་ཡབ་འདི་ཏེ་ད་གཅུང་རིན་པོ་ཆེ་ཏེ་ཡོངས་འཛིན་ངག་གི་དབང་ཕྱུག་གྲགས་པ་རྒྱལ་མཚན་དཔལ་བཟང་པོ། ཡུམ་འདི་དེ་ལས་ཧེ་མ་ཡར་ལས་གསང་ཡུམ་བཞི་པའི་སྐབས་སུ་བཟུང་སྦེ་ང་བཅས་ར་ཡར་ལས་མར་མངའ་བདག་ཁྲི་སྲོང་ལྡེ་བཙན་ལས་མར་གྱི་ཏེ་ད་གདུང་རྒྱུད་དྲི་མ་མེད་པ་ལས་བྱུང་མི་གི་ཏེ་བུ་ཚ་ནེ་གི་སྲས་མོ་ལྷ་གཅིག་དྲུང་དཀར་ཟེར་མི་འདི་གི་སྲས་ལུ་ཏེ་ད་སྲས་གཅིག་གིས་མ་འཁྲུངས་མས་པ་ལགས། ཏེ་རབ་བྱུང་འབད་བ་ཅིན་རབ་བྱུང་དགུ་པ་དུས་རབས་16པ་ཨིན་མས། གནམ་ལོ་འབད་བ་ཅིན་ཆུ་ཡོས་ཟླཝ་གཉིས་པའི་གི་ཚེས་8ཀྱི་དྲོ་པ་འཁྲུངས་འཁྲུངསམ་ཨིན། ད་འཁྲུངས་མི་གི་སྐབས་ལུ་ད་ངོ་མཚར་གྱི་རྟགས་འདི་ཚུ་དང་བཅས་པའི་འཁྲུངས། དེ་ལས་དང་པ་འཁྲུངས་མི་གི་སྐབས་ལུ་ཏེ་མཚན་ག་དེ་སྦེ་གནང་ཡི་ཟེར་བ་ཅིན་ཁོ་རའི་གི་ཡབ་ཏེ་ཡོངས་འཛིན་ངག་གི་དབང་ཕྱུག་གིས་ངག་དབང་དོན་ཡོད་རྣམ་རྒྱལ་ཟེར་ཏེ་མཚན་དེ་སྦེ་བཏགས་གནང་ཡི་ཟེར་མས་པ། དེ་ལས་ཨ་ནི་སྦེ་ཚེས་8ལུ་འཁྲུངས། ཏེ་ཚེས་10ལས་ར་ཏེ་ཧེ་མ་ར་ཏེ་ང་བཅས་ར་དཔལ་རྡོ་རྗེ་ནག་པོ་ཆེན་པོ་ཕྱག་བཞི་པ་ཡེ་ཤེས་མགོན་པོ་གི་སྒྲུབ་ཐབས་ལས་བྱུང་ཡི་གི་ད་སེའུ་གསོ་ཡི་གི་ཆོ་ག་ཟེར་ཡོད་དོ་མས་ལགས། ཨ་ལུ་འདི་ཚུ་སྐྱོན་མེད་པ། ད་ཨ་ནི་འདི་ཚུ་གི་ལུགས་བཞིན་དུ་ཏེ་ད་འཛིན་གཏོར་འདི་ཚུ་ད་ག་ཅི་ལོ་ད་ཁོ་ར་ཕར་ཆོ་ག་གི་གཞུང་ནང་ལས་གསུངས་དོ་བཟུམ་སྦེ་ད་ཨ་ནི་སེའུ་གསོ་ཡི་ཆོ་ག་འདི་ཚུ་མཛད་དེ་གནང་ཡི་ཟེར་མས་ལགས། ཏེ་རྒྱུད་སྲུང་སྲུང་མ་འདི་ཚུ་བཏང་ནི། ཏེ་ལྷག་པར་དུ་ང་བཅས་ར་སྔགས་འཆང་ཆོས་ཀྱི་མགོན་པོ་ཟེར་མི་འདི་མཐུ་ཆེན་ཆོས་ཀྱི་མགོན་པོ་ཨིན་ལགས། དཔལ་ཡེ་ཤེས་མགོན་པོ་གི་བཀའ་བབས་འདི་ཁོ་འབད་དེ་འབད་དེ། ཨ་ནི་འབདཝ་ད་ལུ་སྔགས་འཆང་ཆོས་ཀྱི་མགོན་པོ་གིས་ཏེ་ཨ་ནི་ཚུ་ཆ་མཉམ་ར་ཁོ་གིས་ཏེ་མགོན་པོའི་གི་མན་ངག་ལག་ལེན་དང་མཐུན་པ་སྦེ་ཏེ་ཁོ་གིས་མཛད་མཛདཔ་ཨིན་ཟེར་མས་པ། ཏེ་ཧེ་མ་ཁོ་རའི་གི་མཚན་ཡབ་ཀྱིས་གནང་མི་འདི་ངག་དབང་དོན་ཡོད་རྣམ་རྒྱལ་ཟེར་མི་འདི་གུ་ད་ཆུང་ཀུ་ཅིག་ཁ་ལས་ཏེ་དཔལ་ཡེ་ཤེས་མགོན་པོ་ལུ་ཕྲིན་ལས་བཅོལ་སྔགས་བཅོལ་ཏེ་གི་འབདཝ་འབད་ནི་འདི་གིས་ད་ཨ་ནི་ངག་དབང་དོན་ཡོད་རྣམ་རྒྱལ་ཆོས་སྐྱོང་སྐྱབས་ཟེར་ཏེ་མཚན་ཨ་ནི་སྦེ་བཏགས་ཏེ་གི་གནང་ཡི་ཟེར། ཏེ་དགུང་ལོ་3དང་4ཏེ་བཞེས་པའི་སྒང་ལས་ར་ཏེ་ད་ཁོ་ཨ་ལུ་གཞན་དང་མ་འདྲ་བར་དེ་ལས་ཏེ་བཞུགས་གདན་མཐོ་དྲགས་གུ་ལུ་བཞུགས་ནི་ལུ་ཐུགས་མཉེས་དྲགས། ལྟ་བུ་ན་བུ་ཆོས་བཤད་པའི་གི་ད་རྩེདམོ་རྩེ་ཨ་ལུ་གི་སྐབས་སུ་སྦེ་རྩེདམོ་རྩེ་བའི་སྐབས་སུ་ལས་ཆོས་བཤད་པའི་གི་ཚུལ་དབང་བསྐུར་བའི་གི་ཚུལ་གཙུག་ལག་ཁང་བཞེངས་མི་གི་ཚུལ་ཆོས་ཕྱོགས་ཀྱི་ཏེ་ཕྱག་ལཱ་ཙམ་ཅིག་མ་གཏོགས་ཅིག་འོ་ཏེ་བྱིས་པ་གཞན་དང་གཞན་བཟུམ་སྦེ་དོན་དག་མེད་པའི་གི་ཏེ་སྐུ་རྩེད་འདི་ཚུ་མ་པ་ལས་ར་མི་མཛད་ཟེར་མས་པ་ལགས། ད་ཨ་ནི་གི་སྐབས་འདི་ལུ་ཏེ་ཕར་གནས་ཆེན་ཙཱ་རི་ཏྲ་ལུ་ཏེ་ཙཱ་རི་ཏྲ་ཡི་གནས་ཀྱི་བདག་མོ་ཏེ་སྨན་བཙུན་རྡོ་རྗེ་གཡུ་སྒྲོན་མ་གིས་མི་གི་ཁོག་ངང་ལུ་བབས་ཏེ་གི་སྦེ་ང་བཅས་ར་ཨ་ནི་སྦེ་སྤོ་བོ་གི་མ་བབས་དོ་བཟུམ་སྦེ་བབས་ནི་འདུག་པ། ཨ་ནི་གིས་ཏེ་དང་པ་ར་ཏེ་ ངག་དབང་ཆོས་རྒྱལ་གྱི་སྤྲུལ་སྐུ་ཨིན་ཟེར་མི་འདི་སྨན་བཙུན་རྡོ་རྗེ་གཡུ་སྒྲོན་མ་གི་ལུང་བསྟན་འདི་ཨིན་མས་ལགས། གཡུ་སྒྲོན་མ་མིའི་ངག་ལུ་བབས་ཏེ་གི་སྦེ་ད་ལྟ་གི་གདུང་བརྒྱུད་རིན་པོ་ཆེ་འདི་ཏེ་ཡར་གྱི་འབྲུག་པ་ངག་དབང་ཆོས་རྒྱལ་གྱི་སྤྲུལ་པའི་སྐུ་ཨིན་པ་ཐག་ཆོད། ཐེ་ཚོམ་ག་ནི་ཡང་མེད་ཟེར། སྨན་བཙུན་རྡོ་རྗེ་གཡུ་སྒྲོན་མ་གིས་ཨ་ནི་སྦེ་ལུང་ཐེར་འབག་ལུ་སྦེ་བསྟན། ཏེ་ཁོང་ལུ་ཏེ་ཕྲིན་ལས་བསམ་གྱིས་མི་ཁྱབ་པ་འོང་ཟེར་དང་པ་ར་ཏེ་རྡོ་རྗེ་གཡུ་སྒྲོན་མ་གི་ལུང་བསྟན་འདི་མས་ལགས། དེ་ལས་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་ཏེ་ཁོ་རའི་གི་ཡབ་ཏེ་ངག་གི་དབང་ཕྱུག་དང་གཅིག་ཁར་ཡར་སྤོས་སྐྱ་གི་ཏེ་གཟིམ་ཅུང་མཇལ་བར་བྱོན་མི་གི་སྐབས་ལུ་ཏེ་ཞལ་རས་ལྷ་ཁང་ཟེར་མི་ཅིག་ཡོད་དོ་མས། ཨ་ནཱ་ལུ་ཡོད་པའི་སྐབས་ལུ་ཏེ་གསུང་མི་ཟེར་མས། ཧེ་མ་ཨ་གི་ཤར་གྱི་ཁ་ཐུག་གི་ཨ་ནི་འདི་ནང་ལུ་དེ་ལས་ཏེ་རྒྱལ་སྐུ་ཅིག་ཡོད། ཏེ་དེ་ད་རེས་ནངས་པ་མིན་ནུག་ཟེར། ཏེ་ཨ་ནི་ཧེ་མ་ངག་དབང་ཆོས་རྒྱལ་ཁོ་ར་བཞུགས་པའི་སྐབས་ཀྱི་ཨ་ནི་མས་པ་ལགས། ཏེ་དགུང་ལོ་7་བཞེས་པའི་སྐབས་ལུ་ཏེ་ང་བཅས་ར་སངས་རྒྱས་ཀྱི་ཆོ་འཕྲུལ་སྟོན་པའི་གི་དུས་ཆེན་མས། ཏེ་ཟླཝ་དང་པའི་གི་ཚེས་8་ཀྱི་ཉིནམ་ལུ་གཟའ་སྐར་དུས་སྦྱོར་ཏེ་ད་ཕུན་སུམ་ཚོགས་པའི་ཉིནམ་ད་ཨ་ནི་དང་འཁྲིལ་ཏེ་གི་སྦེ་རང་བྱོན་ཏེ་ད་ཀུན་ན་བདེ་ཆེན་ཁོར་ཡུག་ཟེར་མི་འདི་ཡར་ཏེ་རང་བྱོན་ཁརྶ་པཱ་ཎི་བཞུགས་སའི་གི་གནས་ཏེ་སྤོས་སྐྱ་གི་གཟིམ་ཁང་ནང་ར་ཨིན་མས་ལགས། ད་ཨ་ནཱ་ལུ་ཏེ་རང་བྱོན་གྱི་གཞལ་ཡས་ཁང་ཁྱད་དུ་འཕགས་པ་ཏེ་ད་གཙོ་བོ་འདི་ཏེ་ད་ལྟོ་ཕར་སྤུ་ན་ཁ་རྫོང་ནང་ཡོད་མི་ར་ལུང་གི་ནང་རྟེན་ཡོད་ན་མེད་ན་འདི་ར་ཨ་ནི་མས་པ་ལགས། རང་བྱོན་ཁརྶ་པཱ་ཎི་ཏེ་འགྲོ་མགོན་གཙང་པ་རྒྱ་རས་ཀྱི་སྐུ་ཡི་རྒྱལ་སྲིད་དང་པོ་ལས་བྱོན་མི་འདི་ད་ཨ་ནི་གིས་གཙོས་པའི་གི་ཏེ་ཡར་གྱི་རྟེན་གསུམ་ཁྱད་པར་ཅན་འདི་ཚུ་གི་སྤྱན་སྔ་ལུ་ཏེ་མཆོད་པའི་གི་སྤྲིན་དཔག་ཏུ་མེད་པ་བཤམས་ཏེ་ད་མཆོད་པའི་གི་ཚོགས་དཔག་ཏུ་མེད་པ་བཤམས་ཏེ་གི་སྦེ་དེ་ལས་ཏེ་ཁོ་རའི་གི་ཡབ་ཏེ་ད་རྗེ་ངག་གི་དབང་ཕྱུག་མཆོག་ད་ཨ་ནི་གུ་ལས་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་ཡང་འཁྲུངས་ཏེ་ཡོད། དེ་ལས་ཨ་ནི་རྒྱལ་དབང་མཆོག་གི་སྤྲུལ་པའི་སྐུ་མི་ཕམ་པདྨ་དཀར་པོ་ལྷན་རྒྱས་གཅིག་ཁར་སྦེ་ཏེ་ད་དབུ་སྐྲ་གི་གཙུག་ཕུད་འདི་ཀ་ཀུན་མཁྱེན་པད་དཀར་དང་ངག་དབང་ཆོས་རྒྱལ་བར་ན་དགུང་ལོ་གནམ་མེད་ས་མེད་ར་མིན་ནུག་ལགས། ཨ་ཙི་ཙི་གིས་ང་བལྟ་བ་ཅིན་དགུང་ལོ་10་11་ཅིག་གིས་ཏེ་ཀུན་མཁྱེན་རིན་པོ་ཆེ་དགུང་ལོ་བགྲེསཔ་ཅིག་འོང་ནི་མས། ཨེམ་ཅིག་མ་གཏོགས་ཅིག་མིན་ནུག་པ། ཨིན་རུང་ཏེ་མི་ཕམ་ཆོས་ཀྱི་རྒྱལ་པོ་གི་རྩ་བའི་བླ་མ་འདི་ཏེ་ཡབ་འདི་ཁོ་ར་དགུང་ལོ་ཆུང་ཀུ་ཅིག་གུ་ལས་ཡབ་དགོངསམ་རྫོགས་སུ་སྦེ་ཏེ་ཀུན་མཁྱེན་རིན་པོ་ཆེ་ར་ཨིན་མས་ཟེར་ཞུ་ནི། ཏེ་རྩ་བའི་བླ་མ་འདི་ད་ཨ་ནི་འབད་ནི་འདི་གིས་མཚན་གྱི་ཟུར་ཁ་ལུ་མི་ཕམ་ཟེར་འོང་དགོ་མི་འདི་མི་ཕམ་པདྨ་དཀར་པོ་ལས་མར་སྦེ་འབད་ཞིནམ་ལས་ཏེ་མི་ཕམ་ཆོས་ཀྱི་རྒྱལ་པོ་མི་ཕམ་བསྟན་པའི་ཉི་མ་ཟེར་ཨ་ནི་སྦེ་འོང་མི་འདི་ཨ་ནི་ཨིན་མས་ལགས། ད་ཨ་ནི་སྦེ་འབད། ད་ཨ་ནི་ཏེ་ད་ཨ་ནི་གི་སྐབས་འདི་ལུ་ཏེ་ད་ཡར་སྤོས་སྐྱ་གི་གཟིམ་ཁང་ཏེ་ད་རང་བྱོན་ཁརྶ་པཱ་ཎི་གི་སྐུ་མདུན་ལུ་སྦེ་ཏེ་ཁོ་རའི་གི་ཡབ་ཏེ་ཡོངས་འཛིན་རིན་པོ་ཆེ་དང་དེ་ལས་མི་ཕམ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་ཏེ་ཁོང་གཉིས་གཅིག་ཁར་སྦེ་ཏེ་མི་ཕམ་ཆོས་ཀྱི་རྒྱལ་པོ་གི་དབུ་སྐྲ་གི་གཙུག་ཕུད་འདི་ཨ་ནཱ་བཞེས་བཞེསཔ་ཨིན་ཟེར། རང་བྱོན་ཁརྶ་པཱ་ཎི་གི་དྲུང་དུ་ལུ་དབུ་སྐྲ་གི་གཙུག་ཕུད་འདི་ཚུ་བཅད་པའི་སྐབས་ལུ་ཏེ་ད་དགེ་བསྙེན་གྱི་སྡོམ་པ་ཡོངས་རྫོགས་དགེ་བསྙེན་གྱི་སྡོམ་པ་དེ་ཏེ་ཀུན་མཁྱེན་རིན་པོ་ཆེ་གི་ཞབས་ས་ལས་སྡོམ་པ་བཞེས། ད་ཨ་ནི་གི་སྐབས་ལུ་ཀུན་མཁྱེན་རིན་པོ་ཆེ་ཁོ་རའི་གི་མཚན་ལས་གྲགས་ཏེ་གི་སྦེ་མཚན་མི་ཕམ་ཆོས་ཀྱི་རྒྱལ་པོ་འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་དཔལ་བཟང་པོ་ཟེར། ད་ཨ་ནི་གི་སྐབས་ལུ་ཀུན་མཁྱེན་རིན་པོ་ཆེ་གི་ཞབས་བརྟན་ནང་ལུ་ཡང་ཏེ་ད་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཏེ་ཁོ་རའི་གི་ད་ང་བཅས་བླ་མའི་སྐུ་མདུན་བཟུམ་མའི་ཚུ་གིས་འདི་ཤེས་པ་སྨོ། ཏེ་ད་ཨ་ནི་གོ་ཀུན་མཁྱེན་རིན་པོ་ཆེ་གི་ཞབས་བརྟན་གནང་མི་འདི་རྒྱ་ཆེན་ཐུགས་རྗེའི་དབང་ཕྱུག་གྲུབ་པའི་མགོན། མི་ཕམ་ཆོས་ཀྱི་སྤྱན་ཡངས་ཆོས་ཀྱི་རྗེ། རྒྱལ་བ་རྒྱ་མཚོའི་རྒྱལ་ཚབ་རིན་པོ་ཆེ། ཆོས་ཀྱི་རྒྱལ་པོའི་ཞབས་ལ་གསོལ་བ་འདེབས་ཟེར། ད་ཨ་ནི་ཀུན་མཁྱེན་རིན་པོ་ཆེ་གིས་ཨ་ནི་གནང་གནངམ་མས་ལགས། འཇིགས་མེད་ཆོས་ཀྱི་སྒྲ་དབྱངས་མི་ཟད་པའི། དྲི་ལྡན་གཉིས་འཐུང་མྱོས་པའི་མཁྱེན་འཇོམས་པ། མི་ཡི་སེང་གེ་དཔལ་ལྡན་འབྲུག་པ་ཞེས། ཆོས་ཀྱི་རྒྱལ་པོའི་ཞབས་ལ། ཏེ་དེ་འབད་བ་ཅིན་ཏེ་ཆོས་ཀྱི་རྒྱལ་པོའི་ཞབས་པད་བརྟན་གྱུར་ཅིག་ཟེར་ཨ་ནི་སྦེ་གནང་གནངམ་འོང་པ་ལགས། དེ་ལས་མཆོག་རྣམས་སྙན་པའི་དྲི་བཟང་གིས་བཀང་ནས། ལས་སུ་སྐལ་བཟང་བུ་ཡི་རེ་སྐོང་ཡི། རྣམ་དག་གྲུབ་རིང་འདབ་བརྒྱའི་ལྡུམ་ར་འདིར། རྒྱལ་བ་གེ་སར་གདུལ་ཞིང་མཁྱེན་པར་ཤོག་ཟེར། དྲི་མེད་གུར་གུམ་མེ་ཏོག་ཆུན་པོ་ལྟར། ཁྱོད་ཞབས་མཛེས་པའི་སེང་རས་བཀྲ་བ་ཡི། སྒྲ་དབྱངས་སྐྱེ་དགུ་ཡོངས་ཀྱི་ཟུར་ཕུད་རྩེར། མགོན་པོའི་ཕུན་ཚོགས་རྟག་ཏུ་བརྟན་བྱེད་ཤོག། རྒྱལ་རྣམས་ཐུགས་རྗེའི་གེ་སར་རྩེར་བཟུང་ཡས། ཐུབ་བསྟན་ཟིལ་དངར་ཞིམ་པོ་དར་བྱེད་ཅིང་། སྒྲུབ་བརྒྱུད་ཉིན་མོར་བྱེད་པའི་དབང་ཕྱུག་གིས། སྙིགས་དུས་ཤཱཀ་རིགས་རྟག་ཏུ་སྐྱོང་གྱུར་ཅིག་ཟེར། ཨ་ནི་སྙན་ངག་གི་རྒྱན་དང་བཅས་པའི་གི་ཏེ་ད་ཨ་ནི་འདི་ཚུ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་ཁོ་ར་གིས་ཏེ་ད་ཞབས་ཀྱིས་སྦེ་མཛད་གནང་སྟེ་གི་སྦེ་ཏེ་ཨ་ནི་ཡར་དཔལ་ལྡན་འབྲུག་པའི་གི་ཏེ་གདན་ས་གི་ད་གདུང་འཛིན་ཁོ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་ཁོ་ར་ཡབ་བཞུགས་པའི་གི་སྐབས་ལུ་འདི་གདན་ས་གི་ཁྲི་ལུ་མངའ་གསོལ་མ་ཚུགས་པས་ལགས་མི་ཕམ་ཆོས་ཀྱི་རྒྱལ་པོ། ཏེ་ད་ཡབ་འདི་ང་བལྟ་བ་ཅིན་དགུང་ལོ་ད་ཧ་སུ་ཅིག་སྦེ་གཤགས་སོ། ཧེ་མ་དེ་གི་ཁོ་ར་མི་ཕམ་ཆོས་ཀྱི་རྒྱལ་པོ་དགུང་ལོ་ཆུང་སུ་ཅིག་སྦེ་བཞུགས། ཏེ་ཡབ་ཡང་ཏེ་བར་ན་ཁོ་ལུ་གློ་བུར་དུ་སྙུང་སྟེ་གི་སྦེ་དུག་གིས་སྦེ་གཤགས་སོ་ནུག་པ་སྨོ། ཨ་ནི་འབདཝ་ད་ཁོ་ཡང་ར་ལུང་གི་གདན་འཛིན་ལུ་མངའ་གསོལ་མ་ཚུགས་ཅིག་གི་བར་ན་ཁོ་ལུ་ཡབ་དགོངས་པ་རྫོགས་སོ་སྦེ་ཏེ་བར་ན་ལས་ཨ་ཙི་ལུས་སོ་ནུག་པ། ཏེ་ལོག་ཤུལ་ཤུལ་ཨ་ནི་འདི་ཚུ་ཆ་མཉམ་ར་རུང་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་ཏེ་འགོ་འདྲེན་གྱི་ཐོག་ལུ་སྦེ་ཏེ་ཡར་ག་ཅི་ལོ་ར་ལུང་གི་གདན་འཛིན་འདི་ཨ་ནི་སྦེ་མངའ་གསོལ་སོ་བཟུམ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ཀུན་མཁྱེན་རིན་པོ་ཆེ་གིས་གསུངས། ཏེ་ད་ཨ་ནི་ནཱ་ལས་མར་མི་ཕམ་ཆོས་ཀྱི་རྒྱལ་པོ་ལ་བསྟོད་པ་པདྨ་དཀར་པོ་ཟེར་ཡོདཔ་སྨོ། ད་ཨ་ནཱ་ལུ་ ཏེ་རྒྱ་ཆེན་ཐུགས་རྗེའི་དབང་ཕྱུག་གྲུབ་པའི་མགོན་ཟེར། མི་ཕམ་ཆོས་ཀྱི་སྤྱན་ཡངས་ཆོས་ཀྱི་རྗེ། རྒྱལ་བ་རྒྱ་མཚོའི་རྒྱལ་ཚབ་རིན་པོ་ཆེ། ཆོས་ཀྱི་རྒྱལ་པོའི་ཞབས་པད་བརྟན་གྱུར་ཅིག་ཟེར་བའི་སྐབས་འདི་ལུ་འདི་རྒྱ་ཆེན་ཐུགས་རྗེའི་དབང་ཕྱུག་གྲུབ་པའི་མགོན་ཟེརཝ་ལུ་ཏེ་སྐུ་ཚེ་སྔོན་མ་དཔག་ཏུ་མེད་པ་ལས་ཏེ་ང་བཅས་ར་ཏེ་སེམས་ཅན་ཐམས་ཅད་ཀྱི་དོན་དག་ལུ་ཐུགས་བསྐྱེད་དེ་གིས་སྦེ་ཏེ་ད་ཡར་ལས་མར་ཏེ་ད་སྐུ་ཚེ་འདི་ལུ་མནོ་བསམ་བཏང་བ་ཅིན་བོད་གངས་ཅན་གྱི་ལྗོངས་ནང་ལུ་ར་ཏེ་ད་དང་པ་ར་ཏེ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ། གཉིས་པ་ལུ་སངས་རྒྱས་དབོན་རས་དར་མ་སེང་གེ། གསུམ་པ་ལུ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ། ཏེ་བཞི་པ་ལུ་ཁོང་ཨིན་མས་སྨོ། ཨ་ནི་འབདཝ་ད་རྒྱ་ཆེན་ཐུགས་རྗེའི་དབང་ཕྱུག་གྲུབ་པའི་གི་མགོན་སྦེ་ཏེ་རིམ་པ་བཞིན་དུ་སྦེ་བྱོན་མི་གི་ཏེ་ད་ད་རེས་མི་ཕམ་ཆོས་ཀྱི་རྒྱལ་པོ་ཟེར་མི་འདི་ཏེ་མི་ཕམ་ཆོས་ཀྱི་སྤྱན་ཡངས་ཆོས་ཀྱི་རྗེ་ཟེར། ཆོས་ཀྱི་སྤྱན་ཡངས་པ་ཟེར་བ་ཅིན་ཏེ་ང་བཅས་ར་ཚེ་སྔོན་མ་ལས་སྦྱངས་མི་གི་ཏེ་སྐྱེས་སྟོབས་ཀྱི་ཤེས་རབ། ཚེ་ད་རེས་ཀྱི་སྐུ་ཚེ་འདི་ལུ་སྦྱངས་པའི་གི་སྦྱངས་སྟོབས་ཀྱི་ཤེས་རབ་གཉིས་ལས་བརྟེན་ཏེ་ཆོས་ཀྱི་སྤྱན་ནི་ཡངས་ཤིང་རྒྱ་ཆེ་བ། ཐོས་པ་བསམ་པ་སྒོམ་པའི་གི་ཤེས་རབ་འགྲན་ཟླ་དང་བྲལ་བ། ད་དེ་ཡང་ང་བཅས་ར་ཏེ་གང་ཟག་ཕལ་པ་ལྟ་བུ་སྦེ་མ་ཡིན་པར་རྒྱལ་བ་རྒྱ་མཚོའི་རྒྱལ་ཚབ་ཨིན་ཟེར། རྒྱལ་བ་རྒྱ་མཚོའི་རྒྱལ་ཚབ་རིན་པོ་ཆེ། ད་ཨ་ནི་ག་སྨོ་ཟེར་བ་ཅིན་ཆོས་ཀྱི་རྒྱལ་པོ་ཟེར། ཏེ་ད་ལྟོ་མི་ཕམ་ཆོས་ཀྱི་རྒྱལ་པོ་ཟེར་མི་འདི་ཨིན་ཟེར། དེ་ལས་འཇིགས་མེད་ཆོས་ཀྱི་སྒྲ་དབྱངས་མི་ཟད་པས་ཟེརཝ་ལས་ཏེ་ནཱ་ལས་མར་ཏེ་ད་འཁོར་གྱི་དབུས་སུ་ལུ་ཏེ་འཇིགས་པ་མེད་པའི་གི་དམ་པའི་ཆོས་ཀྱི་སྒྲ་དབྱངས། འཇིགས་པ་མེད་པའི་གི་ཏེ་དམ་པའི་ཆོས་ཀྱི་སྒྲ་དབྱངས་འདི་ལྟ་བུ་ན་བུ་མི་ཟད་པ། ཏེ་ཁོ་གིས་ཨ་ནི་སྦེ་བསྐོརཝ་ལས་བརྟེན་ཏེ་དྲེད་ལྡན་གཉིས་འཐུང་མྱོས་པའི་ཁེངས་སྐྱུང་པ་ཟེར། དཔེར་ན་ལུ་སེང་གེ་འདི་ཚུ་གིས་སྐད་རྐྱབ་པའི་གི་སྐབས་ལུ་ཏེ་གླང་ཆེན་འདི་ཚུ་ཡང་གནམ་མེད་ས་མེད་འདྲོག་སྟེ་གི་སྦེ་ང་རྒྱལ་ཞི་དོ་བཟུམ་སྦེ་ཏེ་མི་ཕམ་ཆོས་ཀྱི་རྒྱལ་པོ་གིས་འཇིགས་པ་མེད་པའི་གི་མཁས་པའི་གི་ཚོགས་སུ་ལུ་དམ་པའི་ཆོས་ཀྱི་འཁོར་ལོ་བསྐོར་བའི་སྒང་ལས་ཏེ་ག་ར་ང་མཁས་ང་གྲུབ་ཟེར་སྡོད་མི་གི་ང་རྒྱལ་ཅན་གྱི་གཉིས་འཐུང་གླང་པོ་ཆེ་ལྟ་བུ་འདི་ཚུ་གི་ཁེངས་པ་དེ་འཇོམས་ཏེ་གི་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཁོ་མིའི་སེང་གེ་ཨིན་ཟེར། དཔེར་ན་ལུ་གཅན་གཟན་གྱི་ནང་ལས་སེང་གེ་འདི་གཅན་གཟན་གྱི་རྒྱལཔོ་བཟུམ་སྦེ་ཏེ་མི་ཕམ་ཆོས་ཀྱི་རྒྱལ་པོ་དེ་ལས་ཏེ་མིའི་ནང་ལས་མིའི་སེང་གེ་འབད་ནི་འདི་གིས་ཏེ་མཁས་པ་དང་གྲུབ་པ་ཐམས་ཅད་ཀྱི་རྒྱལ་པོ། ཏེ་མིའི་སེང་གེ་དཔལ་ལྡན་འབྲུག་པ་ཞེས་ཟེར། ད་ཨ་ནི་ཆོས་ཀྱི་རྒྱལ་པོ་ཁོང་ཨིན། ཁོང་གི་ཞབས་པད་བརྟན་དགོ་ཟེར། ད་ཁོ་གི་མཁས་པ་དང་གྲུབ་པའི་གི་གཏམ་སྙན་པའི་གི་གྲགས་པ་འདི་གིས་ཕྱོགས་རྣམས་སྙན་པའི་དྲི་བཟང་གིས་བཀང་ནས་ཟེར། ག་ཏེ་ལས་ཕར་མཚན་སྙན་གྱི་གྲགས་པ་གིས་ཁྱབ། དེ་ལས་ཏེ་རྗེ་མི་ཕམ་ཆོས་ཀྱི་རྒྱལ་པོ་ངག་དབང་ཆོས་ཀྱི་རྒྱལ་པོ་གི་དེ་ལས་ཏེ་ཡང་སྲིད་ཨིན་ཟེར། མཁས་པ་དང་གྲུབ་པ་བསམ་གྱིས་མི་ཁྱབ་པ་ཨིན་པས་ཟེར་བའི་གི་ཏེ་གཏམ་སྙན་པའི་གི་དྲི་བཟང་པོ་འདི་གིས་ཏེ་བཀང་ཡི་གོ་ལས། ཏེ་དེ་ལས་དཔེར་ན་ང་བཅས་ར་དྲི་ཞིམ་མེ་ཏོག་རྒྱང་རིང་ཡང་། བུང་བ་སྤྲིན་གྱི་ཚོགས་བཞིན་འཁོར་ཟེར་གསུངས་དོ་བཟུམ་སྦེ་ཨིན་པས། དེ་ལས་རང་བཞིན་གྱིས་ཏེ་ལས་སུ་སྐལ་བཟང་བུང་བའི་རེ་སྐོང་ཡིན་ཟེར། དཔེར་ན་མེ་ཏོག་གི་དྲི་ཞིམ་པོ་འདི་གི་ལཱ་ག་ཅི་སྨོ། བུང་བ་གི་རེ་བ་སྦྱང་མི་གི་རེ་བ་བསྐང་ནི་འདི་ཨིན་དོ་བཟུམ་སྦེ་ད་མི་ཕམ་ཆོས་ཀྱི་རྒྱལ་པོ་ཁོང་གིས་ཏེ་ཁོང་གི་གདུལ་བྱ་འཁོར་དུ་བསྡུས་པའི་གི་སྐལ་ལྡན་གྱི་སློབ་མ་འདི་ཚུ་གི་རེ་བ་སྐོང་ནི་ཨིན་ཟེར། ཨ་ནི་གི་དོན་དག་ལུ་ད་རེས་རྣམ་ཏེ་ཨ་ནི་ལས་བརྟེན་ཏེ་གི་སྦེ་རྣམ་ཐར་གྲུབ་རིགས་འདབ་བརྒྱའི་ལྡུམ་ར་འདིར། རྒྱལ་བ་གེ་སར་གདུལ་ཞིང་མཁྱེན་པར་ཤོག་ཟེརཝ་ལས་ད་ལྟོ་ཡང་ཏེ་ཆོས་ལས་འགོ་བཙུགས་ཏེ་གི་སྦེ་ནཱ་ལས་མར་རིམ་པ་བཞིན་དུ་དཔལ་ལྡན་འབྲུག་པའི་གི་གདུང་འདི་ལུ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་བསམ་གྱིས་མི་ཁྱབ་པ་ཅིག་བྱོན་ཏེ་གི་སྦེ་རྣམ་ཐར་གྲུབ་རིགས་འདབ་བརྒྱའི་ལྡུམ་ར་ཟེར་མེ་ཏོག་པདྨའི་གི་ལྡུམ་ར་ལྟ་བུ་དཔལ་ལྡན་འབྲུག་པའི་གི་གདུང་འདི་ནང་ལུ་དེ་ལས་ནཱ་ལས་མར་རིམ་པ་བཞིན་དུ་མཁས་ཤིང་གྲུབ་པའི་སྐྱེས་བུ་ལེ་ཤ་བྱོན་ཏེ་གི་སྦེ་རྒྱལ་བ་གེ་སར་གདུལ་ཞིང་མཁྱེན་པར་ཤོག་ཟེར། དཔེར་ན་མེ་ཏོག་པདྨའི་གི་ཚལ་ནང་ལུ་མེ་ཏོག་གི་ནང་མེ་ཏོག་པདྨ་གི་ཟེའུ་འབྲུ་འདི་ཚུ་མར་བུད་དེ་གི་ས་ཁ་ལས་ཕར་ཁྱབ་སྡོད་དོ་བཟུམ་སྦེ། ཏེ་ཆོས་དཔལ་ལྡན་འབྲུག་པའི་གདུང་ལུ་བྱོན་མི་མི་ཕམ་ཆོས་ཀྱི་རྒྱལ་པོ་ཁྱོད་ར་ལས་དཔལ་ལྡན་འབྲུག་པའི་གི་གདུང་དྲི་མ་མེད་པ་དང་གཞན་ཡང་ཏེ་མཁས་གྲུབ་ཀྱི་སློབ་མ་མང་པོ་ཅིག་དཔལ་ལྡན་འབྲུག་པའི་གི་བསྟན་པ་འདི་ལུ་བྱོན་ཏེ་གི་སྦེ་ཏེ་ད་གང་བྱུང་ཟེར་ལོ་རྒྱུས་མས་སྨོ་ཤིག་ལགས། དྲི་མེད་གུར་གུམ་མེ་ཏོག་ཆུན་པོ་ལྟར། ཁྱོད་ཞབས་མཛེས་པའི་སེང་རས་བཀྲ་བ་ཡིས། སྒྲ་དབྱངས་སྐྱེས་བུ་ཡོངས་ཀྱི་གཟུགས་ཕུད་མཛད། བརྒྱན་པའི་ཕུན་ཚོགས་རྟག་ཏུ་བརྟན་ཅིག་ཤོག་ཟེར། ཨ་ནི་ཚུ་སྙན་ངག་ནང་གཟུགས་ཅན་གྱི་རྒྱན་དང་དེ་ལས་ང་བཅས་ར་དེ་ལས་ཕུལ་བྱུང་གི་རྒྱན་འདི་ཚུ་ག་ར་སླ་བསྲེ་སྟེ་གི་འོངམ་མས་པ། ཏེ་ད་དྲི་མེད་གུར་གུམ་མེ་ཏོག་ཆུན་པོ་ཟེར་མི་འདི་རྒྱ་གར་ནང་ལུ་དེ་ལས་ཏེ་ག་ཅི་ལོ་རྒྱལཔོ་དང་ཏེ་བློན་པོ་ཨིན་རུང་ད་མེ་ཏོག་འདི་ཚུ་དབུ་ལས་ཕར་ཏེ་རྒྱན་ཆ་སྦེ་བཅིངས་ནི་འདུག་པ། ཏེ་ཨིན་མས། མེ་ཏོག་གི་ཆུན་པོ་ཟེར་མི་འདི་ཨ་ནི་ཆར་པ་སྦེ་བསྡམས་སྦེ་འབད་མི་འདི་ཨིན་མས། ཏེ་ཁྱོད་ཞབས་མཛེས་པའི་སེང་རས་བཀྲ་བ་ཡིས་ཟེརཝ་ལས་དེ་ལས་ད་ཁྱོད་ཞབས་མཛེས་པའི་སེང་རས་བཀྲ་བ་ཟེར། ཏེ་ད་མི་ཕམ་ཆོས་ཀྱི་རྒྱལ་པོ་ཁྱོད་ཀྱི་ཞབས་པད་འདི་ལུ་དེ་ལས་ཏེ་ཞབས་པད་འདི་དཔེ་བཞག་པ་ཅིན་དྲི་མེད་གུར་གུམ་མེ་ཏོག་ཆུན་པོ་ལྟར་ཟེར་མི་ཨ་ནཱ་འབད་བ་ཅིན་སྙན་ངག་ནང་འབད་བ་ཅིན་དཔེ་རྒྱན་ཟེར་སླབ་ཨིན། དཔེར་ན་ལུ་མེ་ཏོག་པདྨ་དཀར་པོ་གི་ཏེ་ཆར་པ་བསྡམས་བཞགཔ་བཟུམ་སྦེ་ཏེ་མི་ཕམ་ཆོས་ཀྱི་རྒྱལ་པོ་ཁྱོད་ཀྱི་ཞབས་པད་འདི་ཡང་དེ་ལས་ཏེ་མཛེས་པའི་སེང་རས་བཀྲ་བ་ཟེར་གནམ་མེད་ས་མེད་ཕྱི་ཁ་ལས་བལྟ་བ་ཅིན་འཇའ་ཆི་ཆི་སྡོང་གུ་ལུ་ལྷོད་པ་ཅིན་བག་ཆགས་ཏོག་ཏོ་དྲི་ཞིམ་ཏོག་ཏོ་སྦེ་ཨིན་མས། ད་ཨ་ནི་ཏེ་ད་ ཆོས་ཀྱི་གདུལ་བྱ་གི་རིགས་སུ་གྱུར་པ་ཐམས་ཅད་ཆོས་ཀྱི་ཞབས་པད་འདི་སྤྱི་གཙུག་ལུ་བཀལ་ཏེ་གི་སྦེ་ཨིན་པས། ད་ཨ་ནི་སྦེ་འབད་དགོ་ཟེར། སྒྲ་དབྱངས་སྐྱེས་བུ་ཡོངས་ཀྱི་ཟུར་ཕུད་རྩེར་ཟེར་བ་ལས་ཏེ་ང་བཅས་ར་བགྲང་དུ་མེད་པའི་གི་སྐྱེ་བོ་ཆོས་ཀྱི་གདུལ་བྱར་གྱུར་པ་དེ་དག་ཐམས་ཅད་ཀྱི་དབུ་མགུ་ཏོ་གུ་ལུ་ཆོས་ཀྱི་ཞབས་འདི་བཀལ་ཏེ་གི་སྦེ་བྱིན་གྱིས་བརླབ་དགོ་ཟེར་ལོ་རྒྱུས་མས། ཨ་ནི་སྒྲ་དབྱངས་སྐྱེས་བུ་ཡོངས་ཀྱི་ཟུར་ཕུད་རྩེར་བརྒྱན་པའི་ཕུན་ཚོགས་རྟག་ཏུ་བརྟན་བྱེད་ཤོག་ཟེར། ཕུན་སུམ་ཚོགས་པ་ལྟ་བུ་ན་བུ་ཏེ་དེ་ལྟ་བུའི་གི་དཔལ་དང་ལྡན་པར་ཤོག་ཅིག་ཟེར་ཨིན་མས། རྒྱལ་རྣམས་ཐུགས་རྗེའི་གེ་སར་རྩེར་བཟུང་བས། ཐུབ་བསྟན་ཟིལ་དངར་ཞིམ་པོ་དར་བྱེད་ཅིང་། འགྲོ་ཀུན་ཉིན་མོར་བྱེད་པའི་དབང་ཕྱུག་གིས། སྙིགས་དུས་ཤཱཀ་རིགས་རྟག་ཏུ་སྐྱོང་གྱུར་ཅིག་ཟེར་བ་ལས། རྒྱལ་རྣམས་ཐུགས་རྗེའི་གེ་སར་རྩེར་བཟུང་བས་ཟེར་མི་འདི་ཁོ་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཏེ་ནཱ་ལས་མར་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཏེ་གི་གདུང་འདི་ཚུ་ནང་བྱོན་མི་ཆ་མཉམ་ར་གཙོ་བོ་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཨིན་ཟེར་ཨིན་མས། ཏེ་ད་ང་བཅས་ལུ་སྤྱན་རས་གཟིགས་ཀྱི་རྣམ་སྤྲུལ་84དེ་ཅིག་ཏེ་ད་རྒྱ་ཡི་གི་གདུང་འདི་ལུ་བྱོན་ཏེ་གི་སངས་རྒྱས་ཀྱི་བསྟན་པ་རྒྱས་པར་བྱེད་ནི་ཨིན་ཟེར་བའི་གི་ལུང་ཡང་རྒྱ་འཇམ་དཔལ་གསང་བ་གིས་ས་བྱང་ཕྱོགས་བོད་ཀྱི་རྒྱལ་ཁམས་འདི། ང་ཐུགས་རྗེ་ཆེན་པོའི་བརྒྱུད་པ་ལ་ཟེར་ཨིན་མས། ཁྱད་པར་ལྷ་ཡི་རྣམ་སྤྲུལ་ནི། 84བར་དུ་བྱོན་ཟེར་མི་ལུང་བསྟན་ཡོདཔ་སྨོ། ཨ་ནི་དང་སྦྱར་ཏེ་གསུངས་གསུངསམ་མས་ལགས། རྒྱལ་རྣམས་ཐུགས་རྗེའི་གེ་སར་རྩེར་བཟུང་བས་ཟེར་བ་ལས་ཏེ་རྒྱལ་བ་ཐམས་ཅད་ཀྱི་ཐུགས་རྗེ་གིས་སྤྲུལ་པ། དཔེ་བཞག་པ་ཅིན་མེ་ཏོག་གི་ནང་ལས་མེ་ཏོག་གི་བཅུད་འདི་ག་ཅི་སྨོ། ཏེ་མེ་ཏོག་གི་ཟེའུ་འབྲུ་གེ་སར་འདི་ཨིན། གེ་སར་ནང་ལས་ག་ཅི་ཐོན་ནི་ཡོད་སྨོ། ཏེ་ད་སྦྲང་རྩི་འདི་ཨ་ནི་ཟིལ་དངར་འདི་གེ་སར་ནང་ལས་ཏེ་ཐོནམ་ཨིན་པས། ཏེ་གེ་སར་ནང་ལས་ཏེ་ཐོནམ་ལས་བརྟེན་ཏེ་གི་སྦེ་ཏེ་ཁོ་རྒྱལ་རྣམས་ཐུགས་རྗེའི་གེ་སར་རྩེར་བཟུང་བས་ཟེར། རྒྱལ་བ་ཐམས་ཅད་ཀྱི་ཐུགས་རྗེ་གཅིག་ཏུ་བསྡུས་པའི་གི་རང་གཟུགས་ལས་བརྟེན་ཏེ་འཁྲུངས་འཁྲུངསམ་འབད་ནི་འདི་གིས་ཏེ་ཐུབ་བསྟན་ཟིལ་དངར་ཞིམ་པོ་དར་བྱེད་ཅིང་ཟེར། སངས་རྒྱས་ཀྱི་བསྟན་པ་ལུ་བྱ་བ་བྱེད་དེ་གི་སྦེ་ཏེ་གེ་སར་ལས་ཟིལ་དངར་འདི་བྱུང་དོ་བཟུམ་སྦེ་ཏེ་ད་སངས་རྒྱས་ཐམས་ཅད་ཀྱི་ཏེ་ཐུགས་ཉིད་ཀྱི་རང་གཟུགས་འཕགས་པ་སྤྱན་རས་གཟིགས། འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ནཱ་ལས་ཕར་ཆོས་རྗེ་དཔལ་འགྲོ་བའི་མགོན་པོ་གཙང་པ་རྒྱ་རས་ཡབ་སྲས་བརྒྱུད་པ་དང་བཅས་པ་དེ་ཚུ་གིས་ཏེ་བྱོན་མི་འདི་ཚུ་ཨིན་མས། ཐུབ་བསྟན་ཟིལ་དངར་ཞིམ་པོ་དང་། འགྲོ་ཀུན་ཉིན་མོར་བྱེད་པའི་དབང་ཕྱུག་གིས་ཟེར་བ་ལས། ཏེ་ད་འགྲོ་ཀུན་ཉིན་མོར་བྱེད་ཟེར་བ་ལས་ཏེ་ད་ང་བཅས་ར་ཉིམ་འདི་ཏེ་ཤར་ཏེ་འོངམ་ད་ལུ་ཏེ་མེ་ཏོག་འདི་ཁ་རྒྱས་ཏེ་དྲི་བཟང་གིས་ཁྱབ་ཨིན་ལགས། ཨ་ནི་བཟུམ་སྦེ་དེ་ལས་ད་གཙོ་བོ་འདི་ཏེ་ང་བཅས་ར་སྤྱིར་བཏང་གི་སངས་རྒྱས་ཀྱི་བསྟན་པ་རིན་པོ་ཆེ་འདི་མེ་ཏོག་པདྨའི་གི་ཚལ་བཟུམ་ཅིག་ཨིན། ད་ཨ་ནི་སངས་རྒྱས་ཀྱི་བསྟན་པ་རིན་པོ་ཆེ་འདི་དར་བར་བྱེད་པ་ལུ་དེ་ནང་ལུ་མཐུན་རྐྱེན་འདི་ག་ཅི་ཚང་དགོ་ཟེར་བ་ཅིན་ཏེ་བཤད་པ་དང་སྒྲུབ་པ་གཉིས་ཀྱི་ནང་ནས་སྒྲུབ་པའི་གི་སྡེ་འདི་ཏེ་ཁག་ཆེ་ཟེར་གསུངས་གསུངསམ་ཨིན་པས། ཨ་ནི་འབདཝ་ད་ལུ་མེ་ཏོག་པདྨའི་གི་གེ་སར་གྱི་རྩི་བཅུད་འདི་ཕར་དར་ནི་གི་ཆེད་དུ་ལུ་ཉིམ་འདི་ཤར་དགོ་དོ་བཟུམ་སྦེ། ཉིམ་འདི་ཤར་དགོ་དོ་བཟུམ་སྦེ་སངས་རྒྱས་ཀྱི་བསྟན་པ་རིན་པོ་ཆེ་འདི་དར་ཞིང་རྒྱས་པའི་ཆེད་དུ་ཏེ་སྒྲུབ་པའི་གི་བསྟན་པ་ཉིན་མོ་བྱེད་པ་ལྟ་བུ་འདི་དགོ་ཟེར། ད་ཨ་ནི་སྒྲུབ་ཀྱི་བསྟན་པའི་གི་བདག་པོ་འདི་ག་སྨོ། ཏེ་མི་ཕམ་ཆོས་ཀྱི་རྒྱལ་པོ་ཁོང་ཨིན། དེ་ལས་བརྟེན་ཏེ་སྒྲུབ་ཀྱི་ཉིན་མོར་བྱེད་པའི་དབང་ཕྱུག་གིས་ཟེར་བྱེད་སྒྲ་ཅིག་འདུག་གོ། ད་ཨ་ནི་ཏེ་མི་ཕམ་ཆོས་ཀྱི་རྒྱལ་པོ་འདི་ཏེ་ཉི་མའི་གི་གཟུགས་སུ་བཀོད་བཀོདཔ་ཨིན་པས་ལགས། ད་དེ་ལས་སྙིགས་དུས་ཤཱཀ་རིགས་རྟག་ཏུ་སྐྱོང་གྱུར་ཅིག་ཟེར། སྙིགས་དུས་ཟེར་ཁོ་གི་གདུལ་བྱར་གྱུར་པའི་གི་ད་ང་བཅས་ར་སྙིགས་མའི་དུས་ཀྱི་སེམས་ཅན་དེ་དག་ཐམས་ཅད་ཏེ་ད་ཤཱཀ་རིགས་ཀྱི་གཟུགས་སུ། ཤཱཀ་རིགས་ཟེར་བ་ཅིན་ཉིམ་ཤར་ཉིམ་འདི་ཕར་ཤར་གྱི་རིའི་རྩེ་ལས་ཚུར་ཐོན་དགོ་ནི་འདི་གིས་ད་ཨ་ནི་མས། ད་ཨ་ནེམ་ཅིག་མས། ད་མ་པ་ཏེ་གནམ་མེད་ས་མེད་གོང་འདྲི་ཏོག་ཏོ་ཅིག་ང་བཅས་ཀྱིས་འབད་མི་ཚུགས་པས་ལགས། ཨིན་རུང་ཏེ་དེ་ཚུ་བཤད་དགོ་མི་གི་ཏེ་རྒྱུ་མཚན་གཙོ་བོ་འདི་ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ནཱ་ལས་མར་ལྟ་བུ་ན་བུ་ཏེ་ད་གྲྭ་ཚང་ནང་འབད་རུང་ག་ཏེ་འབད་རུང་ད་ཨ་ནི་འདི་ཚུ་བློ་ལུ་བཟུང་སྟེ་གི་སྦེ་ཏེ་བསྟོད་པ་འདི་ཚུ་བཏང་དགོ་ལགས། ཏེ་བསྟོད་པ་འདི་ཚུ་བཏང་དགོཔ་ད་ལུ་ལ་ལུ་ཅིག་ག་གི་བསྟོད་པ་ཨིན་ན་མི་ཤེས་པར་འདུག། ག་ཟེར་མི་འདི་གི་བསྟོད་པ་ཨིན་ན་སྨོ་མནོ་སྟེ་གི་སྦེ་ཨིན་མས། ད་ཨ་ནི་སྦེ་འབད། ད་ཨ་ནི་འདི་ཚུ་ཆ་མཉམ་ར་བྱིན་རླབས་ཆེན་པོ་ཀུན་མཁྱེན་རིན་པོ་ཆེ་ཏེ་མི་ཕམ་པདྨ་དཀར་པོ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་ཡི་གི་ཏེ་གསུང་གསང་བ་བསམ་གྱིས་མི་ཁྱབ་པ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ཀུན་མཁྱེན་རིན་པོ་ཆེ་གིས་འདི་ཏེ་མང་ཆེ་བ་ང་བཅས་ར་ད་ལྟོ་བལྟ་མས། མགུ་ལས་མཇུག་མཐའ་སྙན་ངག་གི་རྒྱན་དང་གཅིག་ཁར་ཏེ་སྦྱར་ཏེ་འབད་ནི་འདི་གིས་ཏེ་ཡར་དང་མར་ཨ་ཙི་རེ་ང་བཅས་བཟུམ་གྱི་ཏེ་བཤད་པའི་གི་སྐབས་སུ་ལུ་གོང་འདྲི་ཚུགས་པ་ཏེ་ཨ་ཙི་ཙི་ལཱ་ཁག་འདུག། ཨིན་རུང་ད་ཚིག་ཁོ་རའི་གི་ཏེ་མགུ་ཏོ་གུ་འབག་འོང་མི་གི་གོ་བ་པག་པོག་ཅིག་ད་ཨ་ནི་བཟུམ་ཅིག་མེན་ན་ཟེར་ང་རའི་གི་སེམས་ཀྱིས་མ་བཟོད་པར་དེ་སྦེ་ཞུ་དཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབད་དེ་ལས་ཏེ་ད་ཡོངས་རྫོགས་དགེ་བསྙེན་གྱི་སྡོམ་པ་འདི་ཚུ་ཡང་ཏེ་ད་ཨ་ནི་སྦེ་ཏེ་ད་ཁོང་རའི་གི་ཡབ་དང་དེ་ལས་མི་ཕམ་པདྨ་དཀར་པོ་གི་ཞབས་ས་ལས་ཏེ་མི་གཙོ་བོ་མི་ཕམ་པདྨ་དཀར་པོའི་ཞབས་ས་ལས་བཞེས་པའི་ཁར་ལུ་ཏེ་མཚན་ཏེ་ད་མི་ཕམ་ཆོས་ཀྱི་རྒྱལ་པོ་འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་ཟེར་ཨིན་མས། ད་ཨ་ནི་འགྲེལ་བཤད་ག་དེ་སྦེ་རྐྱབ་ནུག་ཟེར་བ་ཅིན་དང་པ་ར་ཏེ་མི་ཕམ་ཆོས་ཀྱི་རྒྱལ་པོ་ཟེར་བའི་སྐབས་སུ་ལུ་ཨ་ནི་ཏེ་ད་ཀུན་མཁྱེན་རིན་པོ་ཆེ་གིས་རྒྱ་ཆེན་ཐུགས་རྗེའི་དབང་ཕྱུག་གྲུབ་པའི་མགོན། མི་ཕམ་ཆོས་ཀྱི་སྤྱན་ཡངས་ཆོས་ཀྱི་རྗེ། རྒྱལ་བ་རྒྱ་མཚོའི་རྒྱལ་ཚབ་རིན་པོ་ཆེ། ཆོས་ཀྱི་རྒྱལ་པོའི་ཞབས་ལ་གསོལ་བ་འདེབས་ཟེར་མི་འདི་ཨ་ནི་མི་ཕམ་ཆོས་ཀྱི་རྒྱལ་པོ་ཟེར་མི་འདི་གི་འགྲེལ་བཤད་ཨིན་མས་ལགས། དེ་ལས་འཇིགས་མེད་གྲགས་པ་ ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་ཟེར། ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་དཔལ་བཟང་པོ་ཟེར་བའི་སྐབས་སུ་ལུ་ད་ཨ་ནི་འཇིགས་མེད་གྲགས་པ་ཟེར་མི་འདི་གིས་འདི་འཇིགས་མེད་ཆོས་ཀྱི་སྒྲ་དབྱངས་མི་ཟད་པས། དྲེགས་ལྡན་གཉིས་འཐུང་ཉེས་པའི་ཁེངས་འཇོམས་པ། མི་ཡི་སེང་གེ་དཔལ་ལྡན་འབྲུག་པ་ཞེས། ཆོས་ཀྱི་རྒྱལ་པོའི་ཞབས་ལ་གསོལ་བ་འདེབས་ཟེར་མི་འདི་གིས་འཇིགས་མེད་ཟེར་མི་འདི་གིས་ཏེ་འགྲེལ་བཤད་གནང་གནངམ་ཨིན་མས་ལགས། འཇིགས་མེད་གྲགས་པ་ཨིན་མས། འཇིགས་མེད། དེ་ལས་འཇིགས་མེད་གྲགས་པ་ཟེར། ད་དེ་ལས་ཨ་ནི་གྲགས་པ་འདི་འོང་དགོ་པས་སྨོ། གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ། གྲགས་པ་འདི་ཕྱོགས་རྣམས་སྙེམས་པའི་དྲི་བཟང་གིས་བཀང་ནས། ལེགས་སོ་སྐལ་བཟང་བུ་ཡི་རེ་སྐོང་ཡིན། རྣམ་དག་གྲུབ་རིགས་འདམ་སྐྱེས་མདུན་ར། ད་ཨ་ནི་འཇིགས་མེད་གྲགས་པ་ཟེར་བའི་སྐབས་སུ་ལུ་འཇིགས་མེད་ཆོས་ཀྱི་སྒྲ་དབྱངས་མི་ཟད་པས། དྲེགས་ལྡན་གཉིས་འཐུང་ཉེས་པའི་ཁེངས་འཇོམས་པ། མི་ཡི་སེང་གེ་དཔལ་ལྡན་འབྲུག་པ་ཞེས། ཆོས་ཀྱི་རྒྱལ་པོའི་ཞབས་ལ་གསོལ་བ་འདེབས་ཟེར་མི་འདི་གིས་ཨ་ནི་འཇིགས་མེད་གྲགས་པ་ཟེར་མི་གཅིག་ཁར་སྦེ་གསུངས་གསུངསམ་ཨིན་མས། ད་དེ་ལས་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་དཔལ་བཟང་པོ་ཟེར་མི་འདི་ཨ་ནི་ཕྱོགས་རྣམས་སྙེམས་པའི་དྲི་བཟང་གིས་བཀང་ནས། ལེགས་སོ་སྐལ་བཟང་བུ་ཡི་རེ་སྐོང་ཡིན། རྣམ་དག་གྲུབ་རིགས་འདམ་སྐྱེས་མདུན་ར་འདི། རྒྱལ་བ་གེ་སར་འདོད་འཇོའི་ཁེངས་པར་ཤོག་ཟེར་ཨིན་མས། ད་ཨ་ནི་མས་ལགས། ད་ཨ་ནི་ཁོ་རའི་གི་མཚན་གྱི་འགྲེལ་བཤད་བཟུམ་ཅིག་སྦེ་ཏེ་མར་ཨ་ནི་སྦེ་གནང་ནུག་ཟེར་ཞུ་ནི་ལགས། ཏེ་ད་ལྟོ་ང་གིས་རྐྱབ་མི་འགྲེལ་བཤད་འདི་ཏེ་ལ་ལུ་ཅིག་ཕོག་ཕོགཔ་སྦེ་འོང་། ལ་ལུ་མ་ཕོགཔ་འོང་། ང་ར་ག་ཨིན་ན་སླབ་པའི་རོགས་ལུ་སླབ་པ་སླབ་ནི་མེན་ན། ང་ར་ར་གོ་གོ་མི་ཤེས་པས་ཟེར་མི་འདི་སྦེ་ད་ཨ་ཙི་ཙི་ཙི་ཏེ་གོང་འགྲོ་ད་ལུ་ཏེ་ཨ་ཙི་ཙི་ལཱ་ཁག་འདུག་ལགས། ཨ་ནི་སྦེ་བལྟ་བ་ཅིན་འཇམ་འཇམ་ར་འདྲཝ་སྦེ་ཨིན་མས། ད་ཕར་བཤདཔ་ད་ལུ་རྡོ་ལོག་ཐོབ་ཐོབ་སྟེ་ཐོབ་ནི་ཅིག་ཡོད་པ་ཨ་ནི་བཟུམ་ཚ་སུ་ཅིག་ཨིན་པས། ད་རུང་ཨ་ཙི་ཙི་མ་ཐོབ་པ་འདྲ་ཅིག། ད་ཨ་ནི་སྦེ་འབད་དེ་ལས་ཏེ་ཨ་ནི་ལས་འགོ་བཙུགས་ཏེ་གི་སྦེ་ཏེ་རིམ་པ་བཞིན་དུ་ཏེ་ད་ཁོ་རའི་གི་ཡབ་ངག་གི་དབང་ཕྱུག་དང་དེ་ལས་ཡོངས་འཛིན་གཙོ་བོ་རྩ་བའི་བླ་མ་ཏེ་ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གཉིས་ཀྱི་ཞབས་ས་ལས་དེ་ལས་ཏེ་སྨིན་བྱེད་ཀྱི་དབང་གྲོལ་བྱེད་ཀྱི་ཁྲིད་རྒྱབ་རྟེན་གྱི་ལུང་དང་བཅས་པ་ཆ་མཉམ་ཟེར་མི་འདི་ཏེ་མི་ཕམ་ཆོས་ཀྱི་རྒྱལ་པོ་ཁོ་རའི་གི་གསན་ཡིག་སོ་སོ་སྦེ་ཡོད་ཡོད་ཟེར་མས་པ། ག་དང་ག་ལས་ག་ཅི་གསན་ཡི་ག་ཏེ་དེ་ཚུ་ནང་ལུ་ཁ་གསལ་སྦེ་ཏེ་འདུག་ཟེར། ད་ཨ་ནི་འདི་ཏེ་ཡབ་ཏེ་ཁོ་རའི་གི་ཡབ་ངག་གི་དབང་ཕྱུག་ཡར་སྤོས་སྐྱ་ལུ་ཏེ་ལོ་གསུམ་མ་ལངམ་ཅིག་སྐུ་མཚམས་བཞུགས་ཅི་པ་སྨོ། ད་ཨ་ནི་སྐུ་མཚམས་བཞུགས། དེ་ལས་ཏེ་ཀུན་མཁྱེན་རིན་པོ་ཆེ་ད་རྒྱལ་དབང་སྤྲུལ་པའི་སྐུ་ཟེར་ཞུཝ་མས་པ། མར་སྤོས་སྐྱ་ལུ་ཏེ་སྐུ་མཚམས་གནང་སྦེ་བཞུགས་པའི་སྐབས་ལུ་ཏེ་ཨ་ནི་ཁོང་ཏེ་ད་མི་ཕམ་ཆོས་ཀྱི་རྒྱལ་པོ་ཁོ་ར་ཡང་དགོན་རྒྱལ་བའི་ཕོ་བྲང་ཟེར་མི་ནང་བཞུགས་དོ་མས། ད་ཨ་ནི་བཞུགས་པའི་སྐབས་ལུ་ཏེ་ཁྲིད་ཁྲིད་སྐབས་སུ་ཡར་ཡབ་ཀྱི་སྐུ་མཚམས་ཡབ་ཀྱི་ཞབས་སར་བྱོན། སྐུ་མཚམས་ཀྱི་ཏེ་བར་ན་ལས་ཐུན་མཚམས་ཀྱི་སྐབས་སུ་ལུ་དེ་ལས་ཏེ་ལྗགས་ཀློག་འདི་ཚུ་དེ་སྒང་དགུང་ལོ་ཆུང་ཀུ་ཨིན་མས་ཁོ། ཏེ་ད་ཨ་ནི་སྦེ་ཏེ་སྦྱང་བ་མཛད། དེ་ལས་ཁྲིད་ཁྲིད་སྐབས་སུ་ཏེ་ཀུན་མཁྱེན་རིན་པོ་ཆེ་གི་ཞབས་སར་བྱོན། ཨ་ནི་སྦེ་སྐུ་ཡོན་འདི་ཚུ་གསན་སྦྱོང་མཛད་དོ་མས། ཏེ་ཚར་གཅིག་འབདཝ་ད་ལུ་ཏེ་ཡར་དེ་སྒང་དགུང་ལོ་ཆུང་ཀུ་སྦེ་དེ་ལས་ཏེ་ཡབ་སྐུ་མཚམས་ལུ་བཞུགས། ད་ཨ་ནཱ་ལུ་ལྗགས་ཀློག་འདི་ཚུ་ཏེ་ཨ་ནི་སྦེ་འབདཝ་ད་ད་ཨོ་ཏོ་ཏོ་ཅིག་ཏེ་དེ་སྒང་དགུང་ལོ་ཆུང་ཀུ་སྦེ་ཞུམ་ཅིག་འབད་མ་བཏུབ་འོང་ནི་མས། ཚར་གཅིག་འབདཝ་ད་ཏེ་ཡབ་དགོངསམ་ཁྲེལ་ཏེ་གིས་ཡབ་ཀྱིས་ཏེ་ད་དེ་ལས་ང་བལྟ་བ་ཅིན་གནམ་མེད་ས་མེད་དགོངསམ་ཁྲེལ་ཏེ་ཚོགས་བརྡ་བཏང་ཆར་འབེབས་ཅིག་གནང་ད་འོང་ནི་མས། ད་ཨ་ནི་ཆར་འབེབས་གནང་མི་ཚེ་དེ་ཚུ་ཁྱོད་ར་ནུབ་ཅིག་གི་ཨ་ནི་གི་ཚེ་ཁོ་རའི་ཡབ་ཀྱི་གཉིད་ལམ་ནང་ལུ་མི་དཀརཔོ་ཅིག་གནམ་མེད་ས་མེད་གཟུགས་ཁར་ཏེ་རྒྱན་ཆ་གྱོན་གྱོནམ་ཅིག་འོང་སྦེ་སྦེ་ཏེ་ད་ཝའི་ཁྱོད་ཀྱིས་ད་རིས་མ་བཏུབ་པའི་གི་ལཱ་ཅིག་འབད་ཡི་སྨ་རེ། གནམ་མེད་ས་མེད་ཀྱི་སྡིག་པ་བསགས་ད་ཡི་ཟེར་ཨིན་མས། ཏེ་དེ་ལས་ཨ་ནི་སྦེ་གསུངམ་མས་ཟེར་མས། ཁོ་རའི་མནལ་ལམ་ནང་ལུ་མི་དཀརཔོ་ཅིག་གིས། དེ་ལས་ཨ་ནི་འབདཝ་ད་དེ་ནངས་པ་དྲོ་པ་ཏེ་ཡབ་ཀྱིས་ཏེ་ཁོ་རའི་གི་གསོལ་དཔོན་ནམ་མཁའ་ཟེར་མི་འདི་ལུ་ཏེ་ཡར་འབོ་སྦེ་སྦེ་ཝའི་ད་ཁ་ཙ་ང་གིས་ཨ་ལུ་འདི་ལུ་ཏེ་ཨ་ནི་སྦེ་ཏེ་ཚོགས་བརྡ་བཏང་ད་ཨ་ནི་སྦེ་འབད་མི་འདི་གིས་ཏེ་མདང་ཕྱི་རུ་ངེ་གི་རྨི་ལམ་ནང་ལུ་ཏེ་རྟག་པ་ཨ་ནི་སྦེ་བྱུང་ཡི་ཟེར། ཏེ་མ་པ་ཁོ་ང་བཅས་ཀྱིས་ཨ་ནི་སྦེ་སྤྱིར་བཏང་ཐ་མལ་པའི་གི་ཨ་ལུ་ཏེ་ད་ཨ་ནི་བཟུམ་སྦེ་འབད་དགོ་མི་གི་ཨ་ནི་མེན་པས་ཟེར་ཨིན་མས། ཁོ་ང་བཅས་ཀྱིས་བཏུལ་ཏེ་གིས་སྦེ་འབད་དགོ་མི་རིམ་པ་མེན་པ་ཅིན་གསོལཝ་བཏབ་དགོ་པའི་གི་ཡུལ་ཅིག་ཨིན་མས་པ་ཟེར་གསུངས་ཡི་ཟེར་མས། ཨ་ནི་ལས་འགོ་བཙུགས་ཏེ་གིས་སྦེ་ཁོ་རའི་ཡབ་ད་ངག་གི་དབང་ཕྱུག་གིས་ཁོ་ལུ་ཏེ་དགོངསམ་ཁྲེལ་ལོ་ཆརཔ་ཅིག་གནང་མི་ལོ་ཟེར་མི་མ་པ་ལས་མ་མཛད་པས་ཟེར་མས་པ། ད་ཨ་ནི་སྦེ་འབད་དེ་ལས་ཏེ་ད་ཨ་ནི་ཁོ་ར་ཡབ་སྦེ་སྐུ་མཚམས་བཞུགས། ཏེ་ཨ་ནི་རྒྱལ་དབང་སྤྲུལ་པའི་སྐུ་ཏེ་མི་ཕམ་པདྨ་དཀར་པོ་ཡང་ཏེ་ཡར་བཞུགས་པའི་གི་སྐབས་ལུ་དེ་ལས་ཏེ་ཁོ་རའི་ཡབ་ཀྱིས་དེ་ལས་ཏེ་མི་ཕམ་པདྨ་དཀར་པོ་ལུ་བཀའ་འགྱུར་གྱི་ལུང་འདི་ཚུ་ཏེ་ཐུན་མཚམས་ཐུན་མཚམས་ལས་སྦེ་ཏེ་ཕུལ་ཕུལཝ་འོང་ནི་མས་ལགས། ད་ཨ་ནི་ཕུལ་བའི་སྐབས་ལུ་ཏེ་ཀུན་མཁྱེན་རིན་པོ་ཆེ་ལུ་བཀའ་འགྱུར་གྱི་ལུང་ལ་སོགས་པ་ཏེ་ཁོ་ལུ་ཡོངས་འཛིན་ཟེར་ཞུ་དགོ་མི་འདི་ཨ་ནི་མས་པ། བཀའ་འགྱུར་གྱི་ལུང་དེ་ལས་གཞན་ཟབ་རྒྱས་ཀྱི་ཆོས་ཏེ་ལེ་ཤ་ཅིག་ར་ཀུན་མཁྱེན་རིན་པོ་ཆེ་ལུ་ཏེ་ཁོང་གིས་ཕུལ་འབདཝ་ད་ལུ་ཏེ་ད་ཨ་ནི་གོ་ཏེ་ཀུན་མཁྱེན་རིན་པོ་ཆེ་གི་ཕྱག་ཞུ་སྟེ་ཏེ་ཁོ་རའི་གི་ཡབ་ལས་ཏེ་ད་བཀའ་འགྱུར་གྱི་ལུང་དང་བཀའ་ཆོས་ག་ཅི་ཀུན་མཁྱེན་རིན་པོ་ཆེ་ལུ་གནང་མི་འདི་ཏེ་ད་མི་ཕམ་ཆོས་ཀྱི་རྒྱལ་པོ་ཁོ་ར་གིས་ཏེ་གསན་ཡི་ཟེར་མས་པ། ད་ཨ་ནཱ་ལས་མར་འབད་ཞིནམ་ལས་ཏེ་ད་ཡབ་ཁོ་ར་ཞལ་བཞུགས་པའི་གི་སྐབས་ལུ་ར་ཏེ་དེ་ལས་ང་བཅས་ར་ནཱ་རོ་ཆོས་དྲུག་རོ་སྙོམས་སྐོར་དྲུག་གི་འཁྲུལ་འཁོར་འདི་ཚུ་ཨ་ལུ་ཅིག་སྦེ་བཞུགས་པའི་སྐབས་ལུ་གནམ་མེད་ས་མེད་ཐུགས་ལུ་ངེས། དེ་ལས་ཏེ་ཨ་ནི་ང་བཅས་ར་ཕྱག་ལེན་གྱི་འགྱིང་བག་འདི་ཚུ་ཨ་ནི་སྟངས་སྟབས་ད་ལས་དེ་ནང་ལུ་འབད་དགོཔ་ཆ་གོ་ལེ་ཤ་ཡོད་མས་པ་ཨིན། ཨ་ནི་ ཨ་ལུ་ཅིག་སྦེ་བཞུགས་སྒང་ལས་གཞན་དང་མ་འདྲཝ་སྦེ་ཏེ་ཨ་ནི་སྦེ་བྱུང་སྟེ་གི་སྦེ་དེ་ལས་ཏེ་གཙོ་བོ་ཀུན་མཁྱེན་རིན་པོ་ཆེ་དང་ཏེ་ཁོ་རའི་ཡབ་རྗེ་གཉིས་ཏེ་གནམ་མེད་ས་མེད་ཀྱི་ཐུགས་དགྱེས། ཏེ་ཨ་ནི་སྦེ་ཨ་ལུ་ཅིག་གུ་ལས་ཏེ་ཁོ་གཞན་དང་མ་འདྲཝ་ཅིག་ཡོད་ཟེར། ད་ཨ་ནི་གི་སྐབས་ལུ་ཏེ་གནས་གསར་ལས་རྗེ་མཁྱེན་བརྩེ་མཉམ་མེད་མཁྱེན་བརྩེ་རྟོགས་ལྡན་ར་འོང་ནི་བཟུམ་ཅིག་འདུག། ད་ཨ་ནི་དང་དེ་ལས་འབྲས་ཡུལ་སྐྱིད་ཚལ་གྱི་དགོན་པ་ལས་ཏེ་དགོན་ཆེན་ཡེ་ཤེས་རྒྱལ་མཚན་ཟེར་མི་འདི་ཏེ་དེ་ཚུ་བླ་མ་ཆེན་པོ་ཨིན་མས་ལགས། དེ་ཚུ་ཡབ་ཀྱི་ཞབས་ས་ལུ་ཏེ་ཆོས་ཞུ་བར་བྱོནམ་ད་ལུ་ཏེ་ད་ཁོང་གཉིས་ལུ་ཏེ་ཡབ་སྐུ་མཚམས་ལུ་བཞུགས་པའི་གི་ཏེ་གཟིམ་ཅུང་གི་ཏེ་སྐུ་མཚམས་ཀྱི་བུ་ག་ནང་ལས་སྦེ་ཏེ་ང་བཅས་ར་འབྲུག་གི་བཀའ་ཆོས་དེ་ལས་ཏེ་ལེ་ཤ་ཅིག་གནང་མི་གི་སྐབས་ལུ་ད་ཨ་ནི་སྐབས་ལུ་ཏེ་ཆོས་དྲུག་དང་རོ་སྙོམས་ཀྱི་སྐོར་འདི་ཚུ་ཡང་ན་གནང་གནངམ་འོང་ནི་མས་པ། ད་ཨ་ནཱ་གནངམ་ད་ལུ་ཏེ་ད་ག་ཅི་ལོ་ཨ་ནི་སྐབས་སུ་ལུ་ཅོག་ཇ་འབད་མི་འདི་མི་ཕམ་ཆོས་ཀྱི་རྒྱལ་པོ་ཨིན་ཟེར་མས་པ། ཏེ་ཁོ་ཏེ་ཁོ་དགུང་ལོ་ཆུང་ཀུ་ཅིག་མས་ཏེ། ཏེ་ད་ཅོག་ཇ་འབད་ས་འདི་ཆུང་ཀུ་མེན་མས་ཉ། མཉམ་མེད་མཁྱེན་བརྩེ་རྟོགས་ལྡན་དང་ཏེ་འབྲས་ཡུལ་སྐྱིད་ཚལ་གྱི་དགེ་བཤེས་འདི་ཚུ་ཨིན་མས། ད་ཨ་ནི་འདི་ཚུ་ལུ་དེ་ལས་ཏེ་ཆོས་དྲུག་གི་དམིགས་སྐོར་དང་ཏེ་འཁྲུལ་འཁོར་འདི་ཚུ་ཨ་ནི་སྦེ་ཏེ་གནངམ་ད་ལུ་དེ་ལས་ཏེ་པ་མཉམ་མེད་མཁྱེན་བརྩེ་རྟོགས་ལྡན་གནམ་མེད་ས་མེད་ཧ་ལས་ཏེ་གི་སྦེ་ཨིན་མས། པ་ད་ལྟོ་དགུང་ལོ་ཆུང་ཀུ་ཅིག་གུ་ལས་ཁོ་ར་དེ་བཟུམ་མའི་གི་ཏེ་ད་བཀའ་ཆོས་འདི་ཚུ་དང་ཏེ་འཁྲུལ་འཁོར་འདི་ཚུ་ཨ་ནི་སྦེ་འབད་ཚུགས་པས་ཟེར། དེ་སྦེ་འབད་ཚུགས་མི་འདི་ཨ་ལུ་གཞན་གྱིས་འབད་མི་ཚུགས་ཟེར། ཁོ་རྗེ་ངག་དབང་ཆོས་ཀྱི་རྒྱལ་པོ་སྐུ་ངོ་མ་ར་ཨིན་མས་ཟེར་གནམ་མེད་ས་མེད་ཀྱི་ཐུགས་དད་པ་སྐྱེས་ཏེ་གི་སྦེ་ཏེ་ཨ་ནི་མཉམ་མེད་མཁྱེན་བརྩེ་རྟོགས་ལྡན་གྱིས་ཏེ་མི་ཕམ་ཆོས་ཀྱི་རྒྱལ་པོ་ལུ་ཏེ་ཞབས་བརྟན་ཅིག་ཏེ་ཕུལ་གནང་ཡི་ཟེར་མས་པ་ལགས། ཏེ་ཚོགས་གཉིས་རིན་ཆེན་གཞི་ལས་གྲུབ་ཟེར་མི་གི་ཏེ་ཞབས་བརྟན་གསོལ་འདེབས་ཅིག་ཕུལ་སྦེ་བརྟན་བཞུགས་ཤོ་ལོ་ཀ་གསུམ་འབད་མི་ཅིག་ཏེ་མཛད་དེ་ཨ་ནི་སྦེ་ཕུལ་ཕུལ་ལུ་གནང་ནི་ལུ་བྱུང་། གནངམ་ད་ལུ་དེ་ལས་ཡར་ཡབ་ཀྱི་ཡོངས་འཛིན་ངག་གི་དབང་ཕྱུག་ཁོ་ར་གིས་གསན་ཏེ་དེ་ལས་ཏེ་མཉམ་མེད་མཁྱེན་བརྩེ་རྟོགས་ལྡན་ལུ་གསུངས་མས་ཟེར་མས། ཝའི་ཨ་ཤ་གིས་ཏེ་ངེ་གི་བུ་ཆུང་འདི་ལུ་བརྟན་བཞུགས་ཅིག་མཛད་གནང་ནུག། ཏེ་དེ་གནམ་མེད་ས་མེད་བྱིན་རླབས་ཀྱི་ཚན་ཁ་ཏེ་ཆེ་དྲགས་ཏེ་རྟེན་འབྲེལ་ལེགས་པས་ཟེར། ཏེ་ཡབ་སྦེ་ཏེ་གནམ་མེད་ས་མེད་ཀྱི་ཏེ་ཐུགས་མཉེས་པའི་གི་ཁར་ལུ་ཏེ་ཡབ་ཀྱིས་གསུངས་མས་ཟེར་མས། ད་ཁོང་འདི་ཏེ་ངེའི་ཨ་ལུ་འདི་ལྟ་མ་ང་ར་བ་འདི་ཁོ་འཕྲིན་ལས་ཆེཝ་འོང་ཟེར། ཆེ་ཆེ་ལགས། ཏེ་ཁོ་ལུ་ཡབ་འདི་ཏེ་གནམ་མེད་ས་མེད་བཞུགས་མ་ཚུགས་པས་སྨོ། དགུང་ལོ་གཞོན་པའི་དགོངས་རྫོགས་སོ་ནུག། ཏེ་མི་ཕམ་ཆོས་ཀྱི་རྒྱལ་པོ་འདི་ད་ངག་དབང་ཆོས་རྒྱལ་གྱི་འོག་ལས་ར་ཏེ་དགུང་ལོ་རིང་ཤོས་བཞུགས་མི་ཅིག་མི་ཕམ་ཆོས་ཀྱི་རྒྱལ་པོ་འབད་དེ་པ་ལགས། མི་ཕམ་ཆོས་ཀྱི་རྒྱལ་པོ་ཨིན། ཏེ་ད་ཨ་ནི་སྦེ་འབདཝ་ད་ལུ་དེ་ལས་ད་ནཱ་ལས་མར་ཏེ་ད་བསྟན་འགྲོ་གི་དོན་རླབས་པོ་ཆེ་འོང་ནི་ཨིན་མས་ཟེར་ཡབ་ཁོ་ར་གིས་དེ་སྦེ་གསུངས་མི་ཨིན་ཟེར་མས། འཕྲིན་ལས་ངག་དབང་འདི་ཁོ་ཤེས་འོང་ཟེར། ད་ཨ་ནི་གུ་ཏེ་དགུང་ལོ་8་དེ་ཅིག་མེན་མས། ཏེ་དགུང་ལོ་8་9་དེ་ཅིག། ཨ་ནི་གུ་ལས་ཏེ་རོ་སྙོམས་དང་ཆོས་དྲུག་གི་ཏེ་དམིགས་སྐོར་འདི་ཚུ་དང་སྐྱོར་སྦྱང་འདི་ཚུ་འབད་ཚུགས། གཞན་འདི་ལུ་མཉམ་མེད་མཁྱེན་བརྩེ་རྟོགས་ལྡན་ཟེར་མི་འདི་ཚུ་ཡང་ཏེ་ཐུགས་ངེས་ཤེས་འདྲོངས་ཚུགསཔ་སྦེ་ཏེ་འབད་ཚུགས་པའི་གི་ཏེ་རྟགས་དང་མཚན་མ་ཚུ་ལུ་བལྟཝ་ད་ལུ་ཏེ་འབྲུག་ཆེན་ཡང་ངག་དབང་ཆོས་ཀྱི་རྒྱལ་པོ་ཨིན་པ་ཐེ་ཚོམ་མིན་འདུག་ཟེར་མི་འདི་ཨ་ནི་མས་ལགས། ཏེ་སྐུ་སྔོན་མ་གི་བག་ཆགས་ཅིག་མེད་པ་ཅིན་གསང་སྔགས་ཀྱི་འཁྲུལ་འཁོར་གནམ་མེད་ས་མེད་ཀྱི་འདི་ཚུ་མན་ངག་གི་གནད་དང་ལྡན་པ་སྨོ། གང་བྱུང་མང་བྱུང་སྦེ་འབད་ནི་གི་མེན་མས། ཁུངས་ག་ཅི་ར་འབད་རུང་ཕར་དག་པ་སྦེ་ཏེ་ཕར་མན་ངག་གི་གཞུང་གསང་སྔགས་ཀྱི་རྒྱུད་སྡེ་དང་མཐུན་པ་སྦེ་འབད་དགོ་མས། དེ་གཞན་གྱིས་འབད་མི་ཚུགས་པས་ཏེ། ད་ཨ་ནི་འདི་ཚུ་ལུ་ང་བཅས་ཀྱིས་ངེས་ཤེས་རྙེད་དགོ་ཟེར་ཞུ་ནི་ལགས། ངེས་ཤེས་སྐྱེ་དགོ་ཟེར། ད་དགུང་ལོ་9་དེ་ཅིག་ཏེ་བཞུགས་པའི་སྐབས་ལུ་དེ་ལས་ཏེ་ཁོ་རའི་གི་ཡབ་དང་གཅིག་ཁར་ཕྱག་ཞུ། དེ་ལས་ཕར་དབུས་ཀྱི་ཁ་ཐུག་ལས་ཕར་ཏེ་འགྲོ་དོན་ལུ་བྱོན། དེ་ལས་གཞིས་ཀ་ཕུན་ཚོགས་ནོར་བུ་གླིང་ཟེར་མི་འདི་ནང་ལུ་ཕེབས། ད་དེ་ཚུ་ནང་སྡེབ་འདི་ཚུ་བཞུགས་ནི་འོང་ནི་མས་ལགས། ཏེ་ད་བསྟན་འཛིན་ཕོ་བྲང་གི་ཕྱོགས་ལུ་ཏེ་གཟིགས་ཞིནམ་ལས་ཏེ་ཨ་ནཱ་ལུ་ཕར་བྱོནམ་ད་གསུངས་མི་ཟེར་མས། ཨ་ནི་མི་ཕམ་ཆོས་ཀྱི་རྒྱལ་པོ་དགུང་ལོ་9་དེ་ཅིག་མས་ལགས། ཝའི་ཧེ་མ་ཨ་ནཱ་ལུ་ངེའི་གཟིམ་ཅུང་ཅིག་ཡོད་པས་ཟེར། ད་མིན་ནུག་ཟེར། ད་ཨ་ནི་ཧེ་མ་ཨ་ནི་གཞིས་ཀ་ཏེ་ཕུན་ཚོགས་ནོར་བུ་གླིང་ཟེར་མི་ནང་ལུ་མི་ཕམ་ཆོས་ཀྱི་རྒྱལ་པོ་གི་གཟིམ་ཅུང་ཡོདཔ་འདྲས་འོང་སྟེ། ཏེ་ལོག་ཤུལ་ཤུལ་བླ་མའི་དགོངསམ་རྫོགས་དུས་ཡུན་རིངམོ་འགྱོ་འབད་ཞིནམ་ལས་ཏེ་གཟིམ་ཅུང་འདི་བསྡུ་བཏང་ད་འོང་ནི་མས་པ། ད་མིན་ནུག་ཟེར། ཏེ་རྗེ་རིན་པོ་ཆེ་ངག་དབང་ཆོས་ཀྱི་རྒྱལ་པོ་ཁོ་ར་བཞུགས་པའི་གི་སྐབས་ཀྱི་གནས་ཚུལ་འདི་ཚུ་ཏེ་སྔོན་གནས་རྗེས་དྲན་གྱི་ཚུལ་གྱིས་སྦེ་ཨ་ནི་སྦེ་གསུངས་ཡི་ཟེར་མས་ཨིན་མས། ད་ཨ་ནི་གི་སྐབས་སུ་ལུ་ཡབ་ཀྱི་ཕྱག་ཞུ་སྟེ་ཕར་དབུས་ཀྱི་ཁ་ཐུག་ལས་ཕར་ཏེ་ཡུན་རིང་སུ་ཅིག་སྦེ་བཞུགས། ཏེ་ལོག་ཚུར་གདན་ས་ལུ་ཏེ་ད་ཕེབས་པའི་སྐབས་ལུ་ད་ཨ་ནི་གི་སྐབས་ལུ་ཏེ་ད་ལས་དབུས་ལས་སྦེ་ཏེ་མར་གཙང་གི་ཁ་ཐུག་ལུ་ཕེབས། ཏེ་གཙང་རོང་གི་ད་འབུལ་བ་དང་དེ་ཚུ་ཡང་བཞེས། ཏེ་ད་ཨ་ནི་གི་སྐབས་སུ་ལས་ཏེ་སྲས་མི་ཕམ་ཆོས་ཀྱི་རྒྱལ་པོ་ཕྱག་ཞུ་ཡོདཔ་ད་ལུ་ཏེ་མར་ག་བྱོན་ས་ལས་ཕར་ཁོ་རའི་གི་སྦྱིན་བདག་སྡེ་དཔོན་པོ་འདི་ཚུ་ལུ་ངོ་སྤྲོད་གནང་སྟེ་གི་སྦེ་ཏེ་ཡབ་ཀྱིས་ད་ངེའི་བུ་ཆུང་འདི་ཁོ་ཨིན་ཟེར། ཁོ་ད་རེས་ང་དང་གཅིག་ཁར་འཁྱིད་འོང་དགོ་མི་འདི་ཏེ་ཁྱེད་དང་གཅིག་ཁར་ངོ་སྤྲོད་འབད་བ་ཨིན་ཟེར། ཏེ་ད་ཁྱེད་ཀྱིས་ཏེ་ང་ག་དེམ་ཅིག་སྦེ་ང་མི་འདི་འབད་ས་ཅིག་རུང་ཏེ་ངེ་གི་ཚབ་མ་འདི་ཁོ་ཨིན། ཏེ་ཁོ་ལུ་ཏེ་ག་དེ་དྲག་དྲག་ཏེ་ད་ཆ་རོགས་འབད་དགོཔ་ཞབས་ཏོག་འབད་དགོཔ་འདི་ཚུ་བཀའ་གནང་། ད་ང་ནཱ་ལས་ཕར་གནམ་མེད་ས་མེད་ཡུན་རིངམོ་སྦེ་ཏེ་སྡོད་མི་སྡོད་མི་ཤེས་ཟེར་བ་ལས་ཏེ་ཁོ་ར་གནམ་མེད་ས་མེད་ཡུན་རིངམོ་མི་བཞུགས་ནི་བཟུམ་ཅིག་གི་ཏེ་ད་གསུང་འདི་ཚུ་ཡང་ཨ་ནི་སྦེ་བྱོན་ཡི་ཟེར་མས་པ་ལགས། ད་ཨ་ནི་གི་སྐབས་སུ་ལུ་ཏེ་ད་འབུལ་བ་ཕུལ་མི་དང་དེ་ཚུ་ཡང་བསོད་སྙོམས་འདི་ཚུ་ལེགས་ཤོམ་སྦེ་བྱུང་། དེ་ལས་ཡང་གདན་ས་རིན་པོ་ཆེ་ར་ལུང་ལུ་ལོག་སྟེ་ཕེབས། དེ་ལས་ཏེ་ད་ཨ་ནི་གི་སྐབས་ལུ་ཏེ་ཆོས་རྫོང་མཁན་པོ་བསམ་གཏན་དབང་ཕྱུག་ཟེར་མི་འདི་གིས་ ཏེ་ད་མི་ཕམ་ཆོས་རྒྱལ་གྱི་གནས་ཀྱི་སློབ་དཔོན་མས་ལགས། ང་བཅས་འབད་བ་ཅིན་ཡོངས་འཛིན་ལྟ་བུ་ན་བུ་མཛད་དེ་གིས་སྦེ་ཏེ་མི་ཕམ་ཆོས་རྒྱལ་ལུ་ཏེ་གྲུབ་མཐའ་སྐོར་ལྔ་ལུ་ཏེ་ད་ང་བཅས་ར་ལྟ་བུ་ན་བུ་ད་ང་བཅས་ཀྱི་འབྲུག་པའི་གི་སྤྱི་ཡོད་ན་མེད་ན་གྲུབ་མཐའ་སྐོར་ལྔ་ཨིན་མས་སྨོ། ཏེ་གྲུབ་མཐའ་སྐོར་ལྔ་འདི་ཚུ་སློབ་གཉེར་མ་ཐུབ་ཐུབ་སྦེ་མཛད། དེ་ལས་གནམ་མེད་ས་མེད་མ་རིངམ་ར་དེ་ལས་ཏེ་ཁོ་ང་བལྟ་བ་ཅིན་དགུང་ལོ་མི་ཕམ་ཆོས་རྒྱལ་དགུང་ལོ་10དེ་ཅིག་ལས་དེ་ལས་ཏེ་ཡོངས་འཛིན་ངག་གི་དབང་ཕྱུག་དགོངས་པ་རྫོགས་སོ་ནུག་པ་ཏེ་ལགས། ཁོ་རའི་གི་ཡབ། ད་ཨ་ནཱ་ལས་ཏེ་འགོ་བཙུགས་ཏེ་ཏེ་མང་ཆེ་བ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་ཏེ་འཛིན་སྐྱོང་གནང་སྟེ་གིས་ཨིན་མས་པ་ལགས། ཏེ་དེ་སྒང་ལས་ཏེ་དེ་ནང་གནམ་མེད་ས་མེད་ཡར་ལས་ཕར་དགེ་བཤེས་ག་ཡང་མེད་ཨིན་མས་ཡར་གདན་ས་ལུ། ཏེ་མ་པ་མི་ནགཔ་དང་རྩིས་སུ་ཏེ་ཡོདཔ་འོང་། ཏེ་ཆོས་ཀྱི་ཁ་ཐུག་ལས་འབདཝ་ད་ལུ་ཏེ་གཙོ་བོ་འདི་མི་ཕམ་པདྨ་དཀར་པོ་ཏེ་ར་ལུང་གི་གདན་ས་དང་ང་བཅས་འབྲུག་པའི་གདན་ས་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཨིན་ཟེར་མི་འདི་ཨ་ནི་མས་ལགས། ཏེ་མི་ཕམ་ཆོས་ཀྱི་རྒྱལ་པོ་དང་མི་ཕམ་བསྟན་པའི་ཉི་མ་འདི་ཚུ་བཞུགས་པའི་གི་སྐབས་ལུ་གཙོ་བོ་འཛིན་སྐྱོང་ཏེ་ཁོང་གིས་ར་འབད་དེ་འབད་ས་ཅིག་རུང་ཏེ་གདན་ས་གི་བཏུབ་མ་བཏུབ་སྟབས་བདེཝ་མ་བདེཝ་ཐག་བཅད་དགོཔ་སྦོམ་འདི་ཚུ་ཏེ་ཁོང་ར་གིས་ཐག་མི་བཅད་པར་ཏེ་ཀུན་མཁྱེན་རིན་པོ་ཆེ་གི་ཞབས་ལུ་སྙན་སེང་ཕབ་སྟེ་གིས་སྦེ་ར་ད་ཨ་ནི་སྦེ་འབད་དོ་འོང་ནི་མས་ལགས། ད་ཀུན་མཁྱེན་རིན་པོ་ཆེ་མེན་གོང་མ་ཆོས་ཀྱི་གྲགས་པ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ར་ཡར་ལས་མར་གདན་ས་བརྒྱུད་པ་ཏེ་ཨ་ནི་སྦེ་བྱོན་ཏེ་གིས་མ་གཏོགས་ཅིག་སྤྲུལ་སྐུ་སོ་སོ་མེད་པ་ཏེ། ད་ཨ་ནི་རྒྱལ་དབང་རྗེ་དགོངས་པ་རྫོགས་ཞིནམ་ལས་ཏེ་རྒྱལ་དབང་རྗེ་གི་ཡང་སྲིད་ཏེ་ད་གོང་མ་ཆོས་ཀྱི་གྲགས་པ་ཟེར་མི་འདི་ཕེབས་པའི་སྒང་ལས་ཏེ་ང་བཅས་ཀྱི་གདུང་འདི་ལུ་མ་བྱོན་མ་ཏེ་ཁོ་རའི་གི་སྤྲུལ་སྐུ་འདི་མར་ཏེ་བྱ་ཡུལ་རྒྱལ་པོའི་གི་སྲས་སྦེ་འཁྲུངས་མི་སྒང་ལས་ཏེ་རོགས་མར་ཁོང་ར་ཕྱོགས་སོ་སོ་སྦེ་ད་ཨ་ནི་སྦེ་ཡར་སོང་ཞིནམ་ལས་ཏེ་ཡར་གདན་ས་ལུ་གདན་འཛིན་འདི་ཚུ་གིས་མ་གཏོགས་ཅིག་ཏེ་ད་ཨ་ནི་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྤྲུལ་སྐུ་ཨིན་ལགས། སྤྲུལ་སྐུ་ཨིན་ལགས། དེ་ལས་གདུང་འཛིན་གདུང་མ་ཡིན་པའི་མུ་ཟེར་འགྱོ་དགོ་མི་འདི་གོང་མ་ཆོས་ཀྱི་གྲགས་པའི་སྐབས་ལས་འགྱོ་འགྱོཝ་འོང་། གོང་མ་ཆོས་ཀྱི་གྲགས་པ་འདི་ཏེ་རྒྱལ་དབང་རྗེ་གི་ཡང་སྲིད་འབད་ནི་འདི་གིས་ཁོ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྤྲུལ་སྐུ་ཨིན། དེ་འབདཝ་ད་ལུ་གདུང་མེན་པ་ཏེ་རོགས་གདུང་འདི་མར་བྱ་ཡུལ་རྒྱལ་པོའི་གི་སྲས་ཨིན་པས། དེ་བཟུམ་སྦེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་བཟུམ་ཅིག་འབད་རུང་གཙང་པ་རྒྱ་རས་ཀྱི་སྤྲུལ་སྐུ་ཨིན། ཏེ་གདུང་མེན་པ་ཏེ་གདུང་འདི་ཁོ་ཕར་ཀོང་པོ་ལུ་འཁྲུངས་འཁྲུངསམ་ཨིན་པས། ཀོང་པོ་སྔགས་འཆང་གནུབས་ཏེ་གནུབས་ཡར་ལས་མར་གནུབས་ཀྱི་བརྒྱུད་པ་ཨིན་མས་པ་ཁོང་གི་འདི་ལགས། ཏེ་དེ་ལས་ང་བཅས་ར་གསང་སྔགས་རྙིང་མའི་གི་ནང་ལུ་དེ་ལས་ཨ་ནི་སྦེ་མས་ལགས། ད་ཨ་ནི་སྦེ་བྱོན་པས་སྨོ་ཤིག་ལགས། ད་དེ་ཚུ་དེ་ཚུ་གུ་ལས་ར་ཞུ་ཡི་པ་སྨོ། ད་མུ་བཞི་འདི་ད་ལོག་ཅི་ལོག་ཅི་སླབ་སྡོད་པ་ཅིན་ཏེ་དེ་ལས་ཁུངས་མེད། ད་རུང་ཁོ་གིས་འདི་འགོ་བཙུགས་པ་ཨིན་ཟེར་སླབ་འོང་། ཁོ་ཨ་ནི་གི་སྐོར་ལས་པག་པོ་ཅིག་བཤད་དོ་འོང་མས། ཨ་ནི་ར་སླབ་སྡོདཔ་མས་པ་ཟེར། ཏེ་ལ་ལུ་ཅིག་གིས་ནཱ་སྡེ་ཚན་ནང་པ་ཏེ་ཨ་ནི་སྦེ་ང་རའི་གི་སྒེར་གྱི་ཐོག་ལུ་སྦེ་དེ་ལས་ཨ་ནི་སྦེ་སོ་སོ་སྦེ་ལེ་ཤ་འོང་ནི་འདུག་ལགས། ཏེ་ཁྲིག་ཁྲི་སྐབས་སུ་ང་ཨ་ནི་ཁོང་གིས་དྲི་བ་བཏང་བཞག་མས་པ། ཏེ་ང་ལན་རྐྱབ་ནི་བརྗེད་མྱོང་མས་པ་ལགས། ཏེ་ལན་མ་རྐྱབ་པའི་ཚེ་ཐམ་ཚུགས་མས། ངེ་གི་འདི་ཁྱོད་ཀྱིས་བལྟ་ནི་བལྟ་ནུག་ཟེར། ཏེ་ང་གིས་ཨ་ནེམ་ཅིག་དྲི་དྲིཝ་ད་ཁྱོད་ཀྱིས་ལན་སླབ་ནི་མིན་ནུག་ཟེར། ཏེ་མེད་པ་ཅིན་མེད་ཟེར་མི་འདི་སླབ་ད་པ་ཏེ་དེ་སྦེ་ཁུ་སིམ་སིམ་སྦེ་རྒྱ་མཚོ་ནང་རྡོ་བཀོ་བཀོ་བཟུམ་སྦེ་ཨ་ལས་ཨུ་ལས་མིན་ནུག་ཟེར་ཚོགས་ད་ཡང་གནམ་མེད་ས་མེད་བཏངམ་མས་ལགས། ད་ལཱ་ཁག་འདུག། ད་རེས་ནངས་པ་སྙིགས་མ་ལྔ་བདོ་གི་དུས་ནང་ལུ་ལགས། ཏེ་ང་ནི་ཁྲིག་ཁྲི་སྐབས་སུ་ཨ་ནི་བལྟ་འབད་ཞིནམ་ལས་དེ་ལས་ཏེ་ལན་རྐྱབ་དགོ་ནི་རེ་ཏེ་ཁྲིག་ཁྲི་དེ་ཅིག་བར་ན་ལཱ་གཞན་ཐོན་ཨ་ནི་སྦེ་འབད། དེ་ལས་ཏེ་དེ་སྦེ་བརྗེད་མྱོང་མས་ལགས། ཏེ་བརྗེད་ཞིནམ་ལས་ཏེ་ཁྲིག་ཁྲི་བལྟ་མི་ཚུགས་པས། དེ་ལས་ལོག་ཤུལ་ཤུལ་ད་འོ་ར་དེ་ལས་ཏེ་མར་ལས་ཡར་ཏེ་མེ་སེཇ་འདི་ཚུ་འོངམ་མས། འཕྲིན་འདི་ཚུ་ལགས། ཧེ་མ་ལས་ང་གིས་ཨ་ནི་སྦེ་བཏང་ཡི་ཁྱོད་ལུ། ཁྱོད་ཀྱིས་བལྟ་ནི་བལྟ་ད་ནུག་ཟེར། དེ་འབདཝ་ད་དེ་གི་ལན་ཅིག་རྐྱབ་མ་བཏུབ་ཟེར། ཏེ་མེད་པ་ཅིན་མེད་ཟེར་མི་འདི་སླབ་ད་པ་ཟེར་ཨ་ནི་སྦེ་ཏེ་འབད་དེ་གིས་སྦེ་ཏེ་འབདཝ་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ལཱ་ཁག་འདུག་ལགས། ཏེ་དེ་ཚུ་ང་གིས་ག་ཨིན་ན་ཡང་མི་ཤེས་པས། མིང་ཡང་ངོ་མི་ཤེས་ལགས། ད་རུང་འབྲེལ་བ་ཡོད་མི་ཆ་རོགས་ཨ་ནི་བཟུམ་འབད་རུང་ཨིན་མས། མི་ག་ཨིན་ན་ར་མ་ཤེས། མིང་ཡང་ཧེ་མ་ལས་མ་གོ། པར་འདི་འདྲཝ་མ་འདྲཝ་ག་དེ་སྦེ་བཙུགསཔ་མས་སྨོ་ད་རེས་ནངས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཐུགས་མཉེས་མི་འདུག་མ་མཉེས་མི་འདུག་ཟེར་ཞུ་ནི། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ང་ནི་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་ཏེ་མཇུག་བསྡུ་ཞིནམ་ད་ཏེ་ང་བཅས་ར་རྟེན་འབྲེལ་གྱི་འགོ་བཙུགས་ད་ནུག་ལགས། ཏེ་འགོ་བཙུགས་ཏེ་ལ་བཙུགས་མཇུག་བསྡུ་ས་ལས་བསྡུ་དགོ་པས། བསྡུ་འབད་ཞིནམ་ལས་ཏེ་ད་མཚམས་སྦྱོར་ཏེ་ད་འབད་དགོ་པས་ཟེར་ཞུ་ནི་ལགས། ཏེ་མེན་པ་ཅིན་ཏེ་ད་ག་ཅི་ལོ་དགུ་པ་དེ་གི་ཐབས་འཚོལ་དོ་བཟུམ་ཅིག་མས་པ་ལགས། ཕྱི་ག་ནི་མེད་པའི་རྙོག་དྲ་ཨིན་མས། མི་ཡུན་རིང་ནང་མི་གི་ཚོགས་བདག་ཏེ་ཐམ་འཚོལ་སྲིད་ཨ་ནི་སྦེ་ཨིན་མས་ལགས། ད་ཨ་ནི་སྦེ་བཞག། ད་ནཱ་ལས་སྦེ་ཏེ་ད་ནཱ་ལས་མར་འབད་ཞིནམ་ལས་དེ་ལས་ཏེ་ད་གཙོ་བོ་འདི་ཨ་ནི་ཆོས་རྫོང་མཁན་པོ་བསམ་གཏན་དབང་ཕྱུག་ཟེར་མི་འདི་ད་ཁོང་རའི་གི་གནས་ཀྱི་སློབ་དཔོན་ཟེར། འདུལ་བ་ནང་ལས་འབད་བ་ཅིན་གནས་ཀྱི་སློབ་དཔོན་ཟེར། ད་ཨ་ནི་དང་ཕུ་ང་བཅས་ཀྱི་གྲྭ་ཚང་ནང་འབད་བ་ཅིན་ལྟོ་ཚང་གཉེརཔ་ཟེར་མི་འདི་སྨོ་ལགས། ཏེ་ལྟོ་ཚང་གཉེརཔ་ཟེར་མི་འདི་ཡོད་པ་ཅིན་ལྟོ་ཚང་གཉེརཔ་འདི་གིས་ཧེ་མ་འབད་བ་ཅིན་དཔང་མི་སྟེར་བ་ལགས། གྲྭ་ཚང་ནང་ལུ་ལྟོ་ཚང་གཉེརཔ་འདི་གིས་ཏེ་འདྲེ་དེ་ག་ཡང་དེ་གིས་བཅའ། ཏེ་ལྟོ་ཚང་གཉེརཔ་ལ་ལུ་ཅིག་གིས་དེ་ལས་ང་བཅས་གྲྭ་ཚང་ནང་འབད་བ་ཅིན་ལྟོ་ཚང་གཉེརཔ་ཟེར་རྒྱུད་ཀྱི་སློབ་དཔོན་ཟེར་མི་འདི་དཔེ་ཆ་སྟོན་མི་འདི་ཨིན། ད་ཨ་ནི་དཔེ་ཆ་སྟོན་མི་འདི་གིས་འབད་བ་ཅིན་ཉིནམ་ལྟར་གྱི་ཏེ་རྒྱུད་འདི་ཚུ་ལེན་ཏེ་ཨ་ནི་སྦེ་འབད། ཏེ་ལྟོ་ཚང་གཉེརཔ་འདི་གིས་ཏེ་རྩིས་དང་བཏང་འདི་གིས་སྦེ་ཏེ་ག་ཏེ་སྡོད་པས་ན་ཤོམ་འབད་དོ་ད་ག་མ་འབད་ག་འདྲེ་འགྱོ་ཚུགས་ག་མ་འགྱོ་ག་དེམ་ཅིག་སྦེ་ལྟོ་ཚང་གཉེརཔ་འདི་གི་སྒོ་ཁ་ལས་ཀྱི་ཨ་ལུ་ཅིག་ཏེ་བཀྲ་མ་ཤིསཔ་འབད་ད་པ་ཅིན་ཕྲང་ཕྲང་ཏེ་ སློབ་དཔོན་འདི་ཚུ་གིས་ཆོས་ཁྲིམས་འདི་ཚུ་ཡར་ཏོག་ས་གཉིས་འདི་ལུ་འབད་ས་ཐོན་འོང་མ་སྟེར་བར་ཁྱོད་སྒོ་ཁ་གི་ཨ་ལུ་ཅིག་གིས་ཨ་ནི་སྦེ་འབད་ད་ནུག་ཟེར་ཨིན་མས། ད་ཨ་ནི་འབདཝ་ད་ཨ་ནི་གྲྭ་ཚང་ནང་ལུ་ང་བཅས་ར་དང་ཕུ་སྒྲིག་གནམ་མེད་ས་མེད་ཡོད་སྤང་མ་སྟེར་མི་འདི་ཨ་ནི་མས། གཙོ་བོ་འདི་ཏེ་ཆོས་ཁྲིམས་ཟེར་བ་ལས་སྤྱིར་བཏང་ལུ་བལྟ་དགོ་ནི་འདི་གིས་ཏེ་མང་ཤོས་བདའ་མི་ཚུགས་མས་ཁོང་གིས། མི་མང་། ད་ཨ་ནི་ཏོག་ས་གཉིས་ཟེར་མི་འདི་ཏེ་རང་གི་སྒོ་ཁ་ལུ་ཏེ་ལ་ལུ་ཅིག་ནང་ལྔ་ལ་ལུ་10་ལ་ལུ་ཁལ་ཏེ་མང་ར་མང་མི་གིས་30་40་དེ་རེ། ད་ཨ་ནི་རེ་འབད་ཞིནམ་ལས་ད་ཨ་ནི་བཞེས་སྒོ་འདི་ཚུ་ཡང་ཁོང་གིས་བདག་འཛིན་འཐབ། བཏུབ་མ་བཏུབ་འདི་ཚུ་ཁོང་གིས་བལྟ། ད་ཨ་ནི་སྦེ་འབད་ཏེ་ཏོག་ས་གཉིས་འདི་གིས་སྤང་མ་སྟེར་བ་ལས་བརྟེན་ཏེ་ཨ་ནི་སྦེ་ཨིན། ཏེ་གང་ལྟར་ཡང་གནས་ཀྱི་སློབ་དཔོན་ཟེར་བ་ཅིན་འདུལ་བ་ནང་ལུ་གནས་ཀྱི་སློབ་དཔོན། ཨ་ནི་གནས་ཀྱི་སློབ་དཔོན་གྱི་ཚབ་འདི་ཏེ་ང་བཅས་ནཱ་གྲྭ་ཚང་ནང་འབད་བ་ཅིན་ཧེ་མ་དེ་ལས་ཏེ་ཏོག་ས་གཉིས་ཟེར་མི་འདི་ཨིན་མས་པ་ལགས། ད་ཨ་ནི་སྦེ་བཞག། ད་དེ་ལས་ཏེ་ཨ་ནེམ་ཅིག་བར་ན་ཁོ་དེ་ལས་ཏེ་ཁོ་རའི་གི་ཡབ་ཏེ་ཁོ་དགུང་ལོ་10་དེ་ཅིག་མས་ལགས། མི་ཕམ་ཆོས་ཀྱི་རྒྱལ་པོ། དེ་ལས་ཏེ་ཡབ་ཡོངས་འཛིན་ངག་གི་དབང་ཕྱུག་འདི་ཏེ་དགོངས་པ་ཞི་བ་ལུ་གཤེགས། ཏེ་ཞི་བ་གཤེགས་ཚརཝ་ཅིག་ཕྲང་ཕྲང་ཏེ་མ་འབད་བར་ཏེ་ཚར་གཅིག་གསང་ཐབས་ཀྱི་སྒོ་ལས་ཏེ་ཨ་ནི་སྦེ་བཞག། ཏེ་མར་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་མར་བྱ་ཡུལ་ལུ་བཞུགས་མས་པ་ལགས། ཁོ་གི་སྐུ་གོང་མ་ཆོས་ཀྱི་གྲགས་པ་འདི་བྱ་ཡུལ་རྒྱལ་པོའི་གི་སྲས་འབད་ནི་འདི་གིས་ཏེ་ད་ཀུན་མཁྱེན་རིན་པོ་ཆེ་མང་ཆེ་བ་མར་བཞུགས་ནུག་པ་བྱ་ཡུལ་ལུ། ཏེ་གདན་ས་བཀྲ་ཤིས་མཐོང་སྨོན་འདི་ཚུ་ཡང་མར་བྱ་ཡུལ་གྱི་ཁ་ཐུག་མེན་པར་གོང་མ་ཆོས་ཀྱི་གྲགས་པ་གི་སྐབས་ལུ་བཏབ་བཏབཔ་ཨིན་མས་ལགས་གདན་ས། ད་ཨ་ནི་སྦེ་འབད་དེ་ལས་ཏེ་མར་ལས་ཡར་ཏེ་ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་འདི་ཚུ་ཡར་གདན་འདྲེན་ཞུ། དེ་ལས་ཏེ་ཁོ་རའི་ཡབ་ཀྱི་དགོངས་རྫོགས་མཆོད་འབུལ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་སྒྲུབ་ཨིན་མས། དེ་ལས་ཏེ་ད་ཨ་ནི་ཡབ་ཀྱི་དགོངས་རྫོགས་འདི་ཚུ་ཡང་ཏེ་མི་ཕམ་ཆོས་ཀྱི་རྒྱལ་པོ་ཁོ་ར་དགུང་ལོ་ཆུང་ཀུ་ཨིན་མས། ཨིན་རུང་ཏེ་དང་པ་ར་ཡབ་ཀྱི་དགོངས་རྫོགས་རྟེན་བཞེངས་ཀྱི་ཐོག་མ་ལུ་ཏེ་ད་འབྲུག་ལས་སྤྲུལ་སྐུ་བཀྲས་རྒྱལ་ཟེར་མི་འདི་གིས་ད་ཨ་ནི་ཁོང་ཨ་ནི་ཚེམ་དྲུབ་ཨ་ནི་ལྷ་རིསཔ་འོང་ནི་མས་ལགས། ཏེ་དང་ཕུ་ཨ་ནི་ལྷ་རིསཔ་དང་ཨ་ནི་འདི་ཚུ་མང་ཆེ་བ་ཨ་ནི་སྤྲུལ་སྐུ་ཟེར་སླབ་མས་པ་ལགས། ལྷ་བཟོ་མི་དེ་ལས་ལྷ་ཡི་གི་འཇིམ་བཟོཔ་དེ་བཟུམ་སྦེ་ང་བཅས་ར་སྤྲུལ་སྐུ་མི་འདི་ཚུ་ལུ་ཨིན་མས། ཏེ་ཨ་ནི་ཏེ་དང་པ་ར་ཏེ་ཡོངས་འཛིན་ངག་གི་དབང་ཕྱུག་གིས་ཏེ་ཐང་ཀ་ཅིག་བཞེངས་ཅི་ཟེར་མི་སྦོམ་ཅིག། དེ་ལས་མར་བལ་པོ་ལས་ཡར་གྱི་ཏེ་བཟོ་ཏེ་ད་ཨ་པེ་སེང་གེ་ཟེར་མི་འདི་ཚུ་གིས་ཏེ་ཚུར་ཡར་འབོ་ཨིན་མས། ཏེ་ད་ཡོངས་འཛིན་འདི་ཡབ་ཁོ་རའི་གི་གཟིམ་ཅུང་ནང་ལུ་ཏེ་ཁོ་རའི་གི་གསེར་སྐུ་ཏེ་ཁོ་རའི་གི་སྐུ་ཚད་ཨིན་མས་ཅིག་གནམ་མེད་ས་མེད་མ་བཏུབ་བཏུབ་སྦེ་བཞེངས་ཅི་ཟེར་མི། ཏེ་གསུང་རྟེན་དུ་འབད་བ་ཅིན་ཏེ་དྲུང་ཡིག་ཨ་ཁུ་ཟེར་མི་འདི་ད་ཨ་ནི་གི་ཕྱག་ཞུ་མི་ཚུ་གིས་དེ་ལས་ཏེ་ང་བཅས་ར་རྒྱུ་རིན་པོ་ཆེ་གི་ད་གླེགས་བམ་སྤུས་གཙང་བ་ད་ཨ་ནེམ་ཅིག་བཞེངས་ཅི། ཏེ་དེ་འབདཝ་ད་ལུ་ཨ་ནི་གླེགས་བམ་ཅིག་བཞེངས་ཅི་ཟེརཝ་མ་གཏོགས་ཅིག་གླེགས་བམ་འདི་ཨ་ནི་ཨིན་ཟེར་ལོ་རྒྱུས་མིན་ནུག་ལགས། ད་ཨ་ནི་སྦེ་འབད་དེ་ལས་གཞན་ཏེ་ད་ཨ་ནི་སྤྲུལ་སྐུ་མི་གི་སྤྲུལ་བཟོཔ་ད་ཨ་པེ་སེང་གེ་གིས་གཙོས་པའི་གི་བལ་པོ་གི་བཟོ་བདུན་དེ་ཅིག་གིས་དེ་ལས་ཏེ་ར་ལུང་གི་དབུ་རྩེ་ཆེན་མོ་གི་ནང་ལུ་ཏེ་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་སྐུ་མཐོ་ཚད་2་ལྷག་ཙམ་ཅིག། ད་དེ་ཚུ་ག་ར་ང་བཅས་ར་ཨ་ནི་གསེར་ཟངས་ཀྱིས་བཞེངས་བཞེངསམ་འོང་ནི་མས་ལགས། དེ་ལས་ཡར་སྤོས་སྐྱ་གི་ཏེ་ད་ཡར་གསེར་བུམ་རིན་པོ་ཆེ་གི་ད་ཨ་ནི་དབུ་ཐོག་ལུ་དེ་ལས་ཐུགས་རྟེན་གྱི་ཡར་གསེར་ཏོག་བཀལ་ཡི་ཟེར་མས་ལགས། ད་ཨ་ནི་སྤོས་སྐྱ་གི་གཟིམ་ཅུང་གུ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་བཞེངས། དེ་ལས་དྲུང་ཡིག་མགོན་རྒྱལ་ཟེར་མི་འདི་གིས་གཙོ་བོ་གྱུར་པའི་གི་མར་སྙེ་མོ་གི་ཁ་ཐུག་ལས་ཨ་ནི་ཡི་གུ་བྲི་མི། ད་རེས་ནངས་པ་ང་བཅས་བཀའ་འགྱུར་བཞེངས་མི་ཚུ་བཟུམ་སྦེ་ཨ་ནི་ཚུ་གིས་ཡི་གུ་བྲི་མི་མི་50་དེ་ཅིག་གིས་བཀའ་འགྱུར་ཡོངས་རྫོགས་ད་ཡབ་ཀྱི་དགོངས་རྫོགས་སྦེ་སྒྲུབ་སྒྲུབཔ་ཨིན་མས་ལགས། ད་ཨ་ནི་སྦེ་སྒྲུབ་སྟེ་གི་དེ་གིས་མ་དོ་བར་ད་ང་བཅས་ར་འབྲུག་པའི་གི་དབུ་ཆེན་སྒར་པ་སྒོམ་སྡེ་ཡུན་རིང་རྣམས་ལུ་ད་ཨ་ནི་འདི་ཚུ་དེ་ལུ་ཏེ་གསོལ་ཇ་མང་འགྱེད་འདི་ཚུ་ཡང་མ་བཏུབ་བཏུབ་སྦེ་དྲང་མི་གི་ཁར་ལུ་ད་ཨ་ནི་དགོངས་རྫོགས་ཀྱི་ད་སྐུ་གསུང་ཐུགས་ཀྱི་རྟེན་འདི་ཚུ་གྲུབ་ཚར་བའི་གི་རྗེས་ལུ་ད་ཨ་ནི་ང་བཅས་ར་དཔལ་ལྡན་འབྲུག་པའི་གི་གྲྭ་རིགས་སུ་གཏོགས་པའི་གི་བླ་མ་དབུ་ཆེ་སྒོམ་སྡེ་ཨ་ནི་འདི་ཚུ་གིས་ཏེ་དཔལ་འཁོར་ལོ་སྡོམ་པའི་དཀྱིལ་འཁོར་ལུ་བརྟེན་པའི་གི་རབ་གནས་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་ད་མཛད། ཏེ་ལྷག་པར་དུ་ཏེ་ད་ང་བཅས་ར་ཡབ་རིན་པོ་ཆེ་ཁོ་ར་སྐུ་གཤེགས་པའི་གི་སྐུ་ཚིགས་དང་བསྟུན་ཏེ་གི་སྦེ་དུས་ཚོད་དང་བསྟུན་ཏེ་གི་སྐུ་མཆོད་འདི་ཚུ་ཡང་ལོ་ལྟར་བཞིན་དུ་དེ་སྦེ་བཙུགས་མས། ད་ཨ་ནི་ལས་སྦེ་དེ་ལས་ཏེ་ད་ཨ་ནི་ལས་སྦེ་ཏེ་ཡབ་དགོངས་པ་རྫོགས་འབད་ཞིནམ་ལས་སྦེ་ཏེ་མི་ཕམ་ཆོས་ཀྱི་རྒྱལ་པོ་ཁོ་ར་དང་ཁོ་རའི་གི་ཕྱག་ཞུ་མི་དང་ཁོ་རའི་གི་ཡོངས་འཛིན་གནས་ཀྱི་སློབ་དཔོན་འདི་ཚུ་གནམ་མེད་ས་མེད་མི་མང་མངམ་ཅིག་སྦེ་དེ་ལས་ཏེ་ཡར་སྤོས་སྐྱ་ལུ་བཞུགས། ཏེ་སྤོས་སྐྱ་ལུ་བཞུགས་པའི་སྐབས་ལུ་ཏེ་ག་ཅི་ར་བཞུགས་མཛདཔ་འདི་བཞུགས་མ་ཚུགས་པ་ཅིན་ཏེ་ང་བཅས་རའི་དཔལ་ལྡན་འབྲུག་པའི་སྐོར་གྱི་ཁྲིད་གདམས་ངག་དེ་བཟུམ་ལས་རྩ་རྒྱུད་བརྟག་པ་གཉིས་པ་འགྲེལ་པ་རིན་ཆེན་རྒྱན་འདྲ་འདི་ཚུ་ལུ་ཏེ་སློབ་གཉེར་མཛད་ཐུགས་གཉེར་མཛད་དེ་གི་སྦེ་ཏེ་ཨ་ནི་སྦེ་བཞུགས་ཅི་ཟེར་མས་པ། ཏེ་གོ་དེ་ལུ་དེ་སྦེ་བཞུགས་དགོ་པས། ཏེ་དགུང་ལོ་ཆུང་ཀུ་ཨིན་མས། ཨིན་མས། དགུང་ལོ་10་11་ཅིག་སྦེ་བཞུགས་པའི་སྐབས་མས། ཏེ་དེ་ལས་ད་ཨ་ནི་གི་སྐབས་སུ་ལུ་ཏེ་དང་པ་ར་ཏེ་ལྷོ་སྒྲུབ་སྡེ་པའི་གི་བླམ་ཏེ་ང་བཅས་ར་ནཱ་ད་རེས་ནངས་པ་བླམ་གསརཔ་དང་རྙིངམ་བསྐྱལ་དོ་བཟུམ་སྦེ་རྙིངམ་དགོངསམ་ཞུ་གསརཔ་ཏེ་ཡར་ར་ལུང་གི་ཁ་ཐུག་ལས་ཏེ་བསྐྱལ་དགོཔ་ལེ་ཤ་འདུག་པ། ཏེ་སྒྲུབ་སྡེ་གི་དབུ་འཛིན་བླམ་ལེ་ཤ་ཅིག་ར་ད་རེས་ང་བཅས་ར་ནཱ་སྤུངས་ཐིམ་གྱི་གྲྭ་ཚང་ལྟེ་བ་ལས་བཏང་དོ་བཟུམ་སྦེ་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ནངས་པ་ང་བཅས་ར་མར་ ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་དང་སྐྱབས་རྗེ་རྡོར་སློབ་རིན་པོ་ཆེ་གིས་ཨ་ནཱ་གི་བླམ་བསྐོ་གནང་ཡི་ལོ། ཨ་ནཱ་གི་ཨ་ནི་བསྐོ་གནང་ཡི་ཟེརཝ་ད་ལུ་ཕྲང་ཕྲང་སྐབས་སུ་ཝའི་ཧེ་མ་ཡང་ར་ལུང་ལུ་ཡང་ཏེ་ད་ང་བཅས་ར་གདན་ས་གོང་མ་གདན་ས་བརྒྱུད་པ་འདི་ཚུ་གི་རྣམ་ཐར་ནང་མཇལཝ་ད་ཨ་ནི་སྦེ་འདུག་པ་ལགས། ཨ་ནཱ་གི་ཙ་རི་གི་སྒྲུབ་སྡེ་གིས་ཨ་ནི་བསྐོ་ཡི་ལོ། ཨ་ནཱ་གི་བླམ་ཡར་ལས་ཨ་ནི་སྦེ་བསྐོ་གནང་ཡི་ལོ་ཟེར་ཨ་ནི་སྦེ་སྡོད་དོ་འོང་མས་ཟེར་མནོ་སྟེ་གི་སྦེ་ད་ཨ་ནི་བཟུམ་མའི་གི་ཉམས་སྣང་ཡང་ཤརཝ་ཨིན་པས། ཏེ་དེ་ལས་བརྟེན་ཏེ་ང་བཅས་ར་གདན་ས་བརྒྱུད་པའི་གི་སྒྲིག་ལམ་འདི་གཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ཡང་བོད་ར་ལུང་ལུ་ཧེ་མ་ཡོད་དོ་བཟུམ་སྦེ་ར་ད་ལྟོ་ནཱ་ལུ་ཡང་ཏེ་ཕྱག་ལཱ་འདི་ཚུ་ཨ་ནི་སྦེ་གནང་སྟེ་གི་སྦེ་དེ་གི་རྒྱུན་འདི་ཚུ་མ་ཉམས་པས་མནོ་ཡི་གི་ཏེ་ཚོར་སྣང་རེ་བྱུངམ་ཨིན་པས་ཟེར་ཞུ་ནི། ཁོང་ར་གི་རྣམ་ཐར་འདི་ཚུ་མཇལ་བལྟཝ་ད་ལུ་ཨིན་མས། ད་ཨ་ནི་གི་སྐབས་ལུ་དང་པ་ར་མི་ཕམ་ཆོས་ཀྱི་རྒྱལ་པོ་གིས་ཏེ་ག་གནང་ཡི་ཟེར་བ་ཅིན་དེ་ལས་ཏེ་ག་ཅི་ལོ་ལྷོ་འབྲུག་སྡེ་པའི་གི་བླམ་གསར་རྙིང་ཕྱེ་སྟེ་གི་སྦེ་ཏེ་བླ་མ་ག་ཅི་ལོ་ཨ་ཙ་ར་ཡི་གི་གདན་ས་དགོན་གདོང་དབོན་པོ་ལུ་ཏེ་གཟའ་སྐར་འཕྲོད་སྦྱོར་ཏེ་བཟང་མི་གི་ཉིནམ་ལུ་ཏེ་ཨ་ནི་ཁོ་ཕར་ཨ་ནི་གི་བླམ་སྦེ་བསྐོ་གནང་ཡི་ཟེར་ཨིན་མས། ཏེ་ཨ་ནི་གི་བླམ་སྦོམ་ཅིག་གི་གྲལ་ཁར་ཨིན་པས་ལགས། དབུ་ཆེ་ཨིན་ཟེར་མས་པ་ཁོ། ང་བཅས་ནཱ་འབད་བ་ཅིན་དུས་ཚོད་འཇིམ་ཅན་གྱི་རིགས་ཨིན་དོ་འོང་ནི་མས། ད་ཨ་ནི་གི་ཉིནམ་འདི་ནང་ལུ་ར་རོང་འདྲེ་ཐང་ཟེར་མི་ནང་ལས་དྲུང་ཡིག་གི་བུ་ཏེ་གནས་གསར་གཟིམ་དཔོན་ལྔ་འཛོམས་ཀྱི་སུ་ཏེ་དེ་ལས་དགེ་སློང་ག་ཅི་ལོ་བཞི་འབད་མི་ཅིག་ད་མི་ཕམ་ཆོས་ཀྱི་རྒྱལ་པོ་ཁོ་རའི་སྐུ་ཐོག་ལུ་ལགས། ད་ཨ་ནི་བླ་མའི་གསརཔ་བསྐོ་བའི་ཁར་ལུ་ཨ་ནི་གི་ཚེ་ནང་ལུ་ར་དེ་ཚེ་གཟའ་སྐར་ལེགས་ཤོམ་ཅིག་ཡོད་དོ་མས་ལགས། ཨ་ནི་གི་ཚེ་ནང་ལུ་ར་མར་གནས་གསར་ལས་གཟིམ་དཔོན་ལྔ་འཛོམས་ཟེར་ཨ་ནི་འདི་ཚུ་གི་དབུ་བཙུགས་པའི་གི་ཁོང་ཨ་ལུ་བཞི་འབད་མི་ཅིག་ཏེ་ད་དེ་རྟེན་འབྲེལ་ལེགས་ཤོམ་མས་སྨོ། དགེ་སློང་བཞི་སྡེ་ཟེར་བ་ཅིན་ཏེ་དགེ་འདུན་གྱི་སྡེ་ཅིག་མས། ཏེ་དབུ་གྲྭ་གི་གཙུག་ཕུད་བཞེས་ཏེ་གི་སྦེ་ད་ཨ་ནི་མི་ཕམ་ཆོས་ཀྱི་རྒྱལ་པོ་གིས་ཏེ་སྐུ་ཚེ་འདི་ནང་ལུ་བླམ་བསྐོ་བའི་གི་ཐོག་མ་དང་ཏེ་གྲྭ་བཙུན་གསརཔ་བཙུགས་པའི་གི་ཏེ་དང་པོ་དེ་ཨ་ནི་ཨིན་ཟེར་མས་པ། དེ་ལས་བྱ་ཡུལ་རྒྱལ་དབང་སྤྲུལ་པའི་སྐུ་ཟེརཝ་ད་ང་བཅས་མི་ཕམ་རིན་པོ་ཆེ་པདྨ་དཀར་པོ་ལུ་ཏེ་རྒྱལ་དབང་སྤྲུལ་པའི་སྐུ་ཟེར་ར་ཞུཝ་མས་པ་ལགས། ཧེ་མ་ཨ་ནི་སྐབས་ལུ་ད་ཨ་ནི་གི་ཏེ་ད་ཨ་ནི་འདི་ཚུ་གི་སྐུ་གོང་མ་གིས་ད་མར་ཡབ་ཚང་བྱ་ཡུལ་རྒྱལ་པོ་གིས་ཏེ་མར་ལས་ཡར་གདན་འདྲེན་ཞུ་མི་བཏང་སྟེ་གི་སྦེ་ཨིན་མས། ཏེ་མི་ཕམ་ཆོས་ཀྱི་རྒྱལ་པོ་དགུང་ལོ་13་ཏེ་བཞེསཔ་ད་ལུ་ཏེ་ད་ཆོས་རྗེ་མཁན་པོ་ཟེར་མི་འདི་ཁོ་རའི་གི་ཨ་ནི་གནས་ཀྱི་སློབ་དཔོན་འདི་ཨིན་དོ་མས་ལགས། ད་ཅི་ཡར་ལས་ཞུ་ཡི་པ་སྨོ། ག་ཅི་ལོ་གནས་ཀྱི་སློབ་དཔོན་ཅིག་གིས་ཆོས་རྫོང་མཁན་པོ། ཆོས་རྫོང་མཁན་པོ་བསམ་གཏན་དབང་ཕྱུག་ཟེར་མི་འདི་ལྟ་བུ་ན་བུ་ཁོ་ར་དང་གཅིག་ཁར་བཞུགས་མི་ཡོངས་འཛིན་འདི་ཨ་ནི་ཨིན་དོ་མས། ད་ཨ་ནི་ཏེ་ད་ཨ་ནི་གིས་དབུ་གཙོས་པའི་གི་ཏེ་དགེ་འདུན་70་དེ་ཅིག་མས། ཏེ་ཕྱག་ཞུ་མི་ཉུང་ན་ཉུང་དྲགས་མེན་མས་ལགས། ད་ཨ་ནི་དགེ་འདུན་70་དེ་ཅིག་ཏེ་ཡར་ལས་མར་ཏེ་ང་བཅས་ར་ཕྱག་ཞུ་མི་དང་བཅས་པའི་ཏེ་ཡར་ར་ལུང་ལས་ཏེ་མར་བྱ་ཡུལ་གྱི་ཁ་ཐུག་བྱོན་ཏེ་གི་སྦེ་མར་བྱོན། ཏེ་ད་མར་ཕེབས་ལམ་ཡར་ཆོས་རྫོང་ཟེར་མི་འདི་དཔལ་ལྡན་འབྲུག་པའི་གི་གདན་ས་ཡ་བཞི་གི་ནང་ལས་ཆོས་རྫོང་ལས་སྦེ་ཏེ་བྱོནམ་ད་ལུ་དེ་ནང་ལུ་ཡང་ཏེ་ཁོ་དང་པ་བྱོནམ་མས་པ། ཏེ་བསུ་བ་སེར་སྦྲེང་འདི་ཚུ་མ་བཏུབ་བཏུབ་སྦེ་འབད་ཞབས་ཏོག་ཕུན་སུམ་ཚོགས་སྦེ་ཞུ། ཡར་ཞག་གསུམ་དེ་ཅིག་བཞུགས། དེ་ལས་སྦེ་རིམ་པ་བཞིན་དུ་སྟག་ལུང་ལོ་ཤིང་བཟའ་ལོ་གྲི་གུ་ལོ་ཟེར་ཡར་ལས་མར་སྦེ་བརྒྱུད་དེ་གི་སྦེ་ཏེ་མར་བྱ་ཡུལ་ལུ་བྱོན། བྱ་ཡུལ་ལུ་ཏེ་གཞིས་ཀ་རྩེ་མོ་རི་ཟེར་མི་ནང་ལུ་ཏེ་ལྷོད་པའི་སྐབས་ལུ་ཏེ་མར་གྱི་བྱ་ཡུལ་གྱི་དཔོན་རིགས་འདི་ཚུ་གིས་ཏེ་ཡང་དག་རི་ཟེར་མི་ཟེར་མི་གི་ཨ་ནཱ་ལས་ཆིབས་བསུ་ང་བཅས་འབད་བ་ཅིན་བསུ་བ་སེར་སྦྲེང་འབད་མི། ད་ཨ་ནི་སྦེ་དེ་ལས་ཏེ་མར་གྱི་ཏེ་སློབ་དཔོན་གཙོ་བོ་འདི་ཚུ་མས། ཏེ་རྡོ་རྗེ་གདན་པ་དཔོན་སློབ་ཟེར་མི་འདི་ཚུ་གིས་བསུ་བ་འབད། ཏེ་ཤ་གཟུགས་པ་དཔོན་སློབ་འདི་ཚུ་གིས་ད་ཨ་ནི་ང་བཅས་ར་ད་ལམ་བདའ་གི་ང་བཅས་འབད་ན་ད་རེས་ནངས་པ་བྱིས་པའི་དཔའ་བོ་རྐྱབ་མི་ཨ་ནི་སྦེ་འོང་སྨོ། གར་འཆམ་འདི་ཚུ་གི་སྒོ་ལས་སྦེ་ཏེ་ཡར་རྒྱལ་པོའི་གི་ཕོ་བྲང་གི་སྒོ་ལས་ཚུར་ཡང་ཏེ་ང་བཅས་ར་བསུ་བ་གསོལ་རས་འབད་མི་དར་འཕྱར་མི་ཨ་ནི་སྦེ་དུང་རྒྱ་ལས་ཕུ་མི། ཏེ་ད་ཨ་ནི་གི་སྐབས་ལུ་མར་བྱ་ཡུལ་གྱི་རྒྱལཔོ་ཏེ་ཆོས་རྒྱལ་བསྟན་འཛིན་ནོར་བུ་ཟེར་མི་འདི་མས་ལགས། ཨ་ནི་ཆོས་རྒྱལ་བསྟན་འཛིན་ནོར་བུ་ཟེར་མི་འདི་ཏེ་རྡོ་སྒོར་ཟེར་མི་ཏེ་མར་ས་ཆ་གི་མིང་ཨིན་མས། མར་ཕོ་བྲང་གི་རྩ་བར། ད་ཨ་ནཱ་ལུ་མར་ཞབས་ས་ལུ་ཏེ་བཅར་བར་འོང་སྟེ་ཁོང་རྒྱལཔོ་མེན་མས། ཏེ་གཞིས་ལུས་ཕུན་སུམ་ཚོགས་པ། ད་ཨ་ནཱ་ལུ་ང་བཅས་ནཱ་བཟུམ་སྦེ་དྲུམ་དྲི་ཟ་བཟུམ་སྦེ་དཀར་སྒྲོ་དམར་སྒྲོ་ཟེར་ཏེ་ད་ཨ་ནི་འདི་ཚུ་གིས་རིམ་པ་མ་བཏུབ་བཏུབ་སྦེ་ཏེ་དེ་ལས་སྦེ་ཏེ་ཕར་ང་བཅས་ར་གོང་མ་ཆོས་ཀྱི་གྲགས་པ་གིས་གདན་ས་བཏབ་མི་གི་ཏེ་ཆོས་གྲྭ་ཆེན་པོ་བཀྲ་ཤིས་མཐོང་སྨོན་ཟེར་མི་འདི་བྱ་ཡུལ་ལུ་ཨིན་མས་པ་ལགས། ཨ་ནཱ་ལུ་གདན་འདྲེན་ཏེ་ཨ་ནཱ་ལས་གདན་འདྲེན་ཞུ་མི་འོང་། དེ་ལས་ཏེ་ད་ཨ་ནཱ་ལས་ཕར་འབད་ཞིནམ་ལས་དེ་ལས་དཀར་པོ་དོན་ལྡན་ཟེར་མི་མཆོད་རྟེན་བྱིན་རླབས་ཅན་ཅིག་ཡོདཔ་མས། ང་ལྟ་བ་ཅིན་གོང་མ་ཆོས་ཀྱི་གྲགས་པའི་སྐུ་གདུང་མཆོད་རྟེན་ཨིན་འདུག་མས། ཨ་ནི་གི་རྩ་བ་ལུ་ཏེ་ད་ང་བཅས་ར་བསུ་བ་གསོལ་ཇ་འདི་ཚུ་དྲངས་མི། དེ་ལས་སྦེ་ཕར་ཏེ་ད་འོ་ར་ཏེ་ནཱ་ལས་ཕར་གྱལ་རྩ་བསུ་བ་སེར་སྦྲེང་གི་ཐོག་ལས་སྦེ་ཏེ་མ་བཏུབ་བཏུབ་སྦེ་ཏེ་ཕར་བཀྲ་ཤིས་མཐོང་སྨོན་ལུ་བྱོན། ཏེ་དང་པ་ར་ད་ཨ་ནི་གུ་ཀུན་མཁྱེན་རིན་པོ་ཆེ་མར་བཞུགས་ཏེ་ཡོདཔ་མས་ལགས། ཏེ་ད་རྒྱལ་དབང་སྤྲུལ་པའི་སྐུ་ཏེ་ཡར་གླིང་སྟོད་ཟེར་མི་ནང་ལུ་ཏེ་བཞུགས་ཏེ་ཡོད་པའི་སྐབས་ལུ་ད་ཨ་ནཱ་ལུ་ཕྱག་ཕུལ་བར་བྱོན། ཏེ་ཡར་ལས་མར་སྦེ་འབད་ཞིནམ་ལས་ཏེ་ད་ཡར་དང་པ་ར་ཏེ་རྒྱལ་དབང་སྤྲུལ་པའི་སྐུ་གི་ཞབས་ས་ལུ་ཏེ་ང་བཅས་ར་མཇལ་དར་བཀྲ་ཤིས་པའི་གི་ཁ་བཏགས་ཏེ་ཨ་ནི་འདི་ཚུ་མ་བཏུབ་བཏུབ་སྦེ་མཇལ་ཆབ་འདི་ཚུ་ཕུལ། ཏེ་དེ་ནང་ལུ་ཏེ་ད་ཚར་གཅིག་དཔོན་སློབ་ཞལ་འཛོམས་ཏེ་གི་སྦེ་ཏེ་ཨ་ནི་སྦེ་འབད་ཡི་ཟེར་མས་ལགས། ཏེ་དཔོན་སློབ་ཞལ་འཛོམས། ད་ཨ་ནི་གི་ཉིནམ་ལུ་ཏེ་གནམ་མེད་ས་མེད་ཀྱི་རྟགས་དང་རྟེན་འབྲེལ་ཁོ་ཡང་ཀུན་མཁྱེན་རིན་པོ་ཆེ་ཏེ་དང་མ་ཡར་བྱ་ཡུལ་ལུ་ཏེ་མཇལ་བར་བྱོན་མི་གི་སྐབས་ལུ་ཏེ་ནམ་མཁའ་གཡའ་དག་པ་ལུ་འཇའ་ཚོན་གྱི་གུར་ཕུབ། ཡར་མར་ལྷ་ཡི་མེ་ཏོག་གི་ཆར་ར་འདི་ཚུ་བབས་འབདཝ་ལས་མི་འདི་ཚུ་ཨའོ་ད་ལོ་ད་ད་རིས་འདི་རྟགས་དང་རྟེན་འབྲེལ་བཟང་ར་བཟང་གོ། རྒྱ་གར་གྱི་པཎ་ཆེན་ནཱ་རོ་ཏ་པ་དང་བོད་ཀྱི་མར་པ་ལོ་ཙཱ་གཉིས་མཇལ་བ་ཨིན་མས་ཟེར། ཏེ་རྒྱ་གར་པཎ་ཆེན་ནཱ་རོ་པ་ཟེར་མི་འདི་ཏེ་པཎ་ཆེན་ནཱ་རོ་པའི་གི་ཡང་སྲིད་གཙང་པ་རྒྱ་རས། གཙང་པ་རྒྱ་རས་ཀྱི་ཡང་སྲིད་རྒྱལ་དབང་རྗེ། རྒྱལ་དབང་རྗེ་གི་ཡང་སྲིད་ཆོས་ཀྱི་གྲགས་པ། ཆོས་ཀྱི་གྲགས་པའི་ཡང་སྲིད་པདྨ་དཀར་པོ་འབདཝ་ད་ལུ་ད་ཨ་ནི་ཚུ་ག་ར་ནཱ་རོ་པའི་གི་སྤྲུལ་པ་ཨིན་མས་ལགས། དེ་ལས་མར་པ་ལོ་ཙཱ་གི་གཉིས་མཇལ་ཟེར་བའི་སྐབས་སུ་ལུ་མར་པ་ལོ་ཙཱ་གི་ཡང་སྲིད་སངས་རྒྱས་དབོན་རས། སངས་རྒྱས་དབོན་རས་ཀྱི་ཡང་སྲིད་ངག་དབང་ཆོས་རྒྱལ། ངག་དབང་ཆོས་རྒྱལ་གྱི་ཡང་སྲིད་ཨ་ནི་མི་ཕམ་ཆོས་ཀྱི་རྒྱལ་པོ་ཁོང་ར་འབད་ནི་འདི་གིས་ད་ཨ་ནི་ཁུངས་འདི་ཨ་ནི་ཨིན་མས། ད་ཨ་ནི་གི་ཚེ་གནམ་མེད་ས་མེད་ཀྱི་ནམ་མཁའ་ཤིན་ཏུ་གཡའ་དག་པ་ལུ་འཇའ་ཚོན་གྱི་གུར་འདི་ཚུ་ཕུབ་ད་ལུ་དེ་ནང་གི་ལྷ་ཡི་མེ་ཏོག་གི་ཆར་ར་བབས་འབདཝ་ད་ལུ་ཏེ་མི་འདི་ཚུ་ཨ་ལོ་ཟེར་ད་རིས་འདི་ཏེ་ང་བཅས་འཛམ་གླིང་ནང་ལུ་སྐྱིད་པའི་ཉིནམ་ཤརཝ་མས་ཟེར། རྒྱ་གར་གྱི་པཎ་ཆེན་ནཱ་རོ་ཏ་པ་དང་བོད་ཀྱི་མར་པ་ལོ་ཙཱ་གཉིས་མཇལ་བ་དང་རྟགས་དང་རྟེན་འབྲེལ་དེ་སྦེ་ར་འོང་དགོ་ཟེར་ཏེ་མི་འདི་ཚུ་དགའ་ར་སྤྲོ་ར་སྐྱ་སེར་ཕོ་མོ་རྒན་གཞོན་མ་ལུས་པ་ཏེ་ད་དགའ་ཡི་གི་ཏེ་བྲོ་འཁྲབ་སྐྱིད་པའི་གི་གླུ་ལེན་ཏེ་གི་སྦེ་ད་ཨ་ནི་སྦེ་ཏེ་བྱུང་ཡི་ཟེར། ད་ཨ་ནི་གི་སྐབས་སུ་ལུ་ཏེ་མི་ཕམ་ཆོས་ཀྱི་རྒྱལ་པོ་འདི་བཞུགས་ས་འདི་ཏེ་བཞུགས་ཡུལ་འདི་གླིང་སྨད་ཟེར་མི་ནང་ལུ་ད་ཨ་ནཱ་ལུ་བཞུགས་ཅི་ཟེར། ད་ར་ཨ་ནཱ་བཞག་དགོ་པས་ལགས། ད་ནཱ་ལུ་མར་ད་རུང་ཨ་ནི་སྦེ་འཕྲོས། ད་མི་ཕམ་ཆོས་ཀྱི་རྒྱལ་པོ་འདི་རྣམ་ཐར་ཧ་ལམ་རྒྱས་སུ་ཅིག་འདུག་ལགས། ཏེ་རྒྱས་རྒྱས་དགོ་པས། ང་བཅས་ར་ཏེ་ཧ་གོ་དགོ་པས་ཟེར་ཞུ་ནི། ལགས་སོ་ལགས།